ཡ་ལགས་སོ་ལགས། སྐུ་གཟུགས་བཟང་པོ། ད་དེ་ཚེ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ཚེ་གི་འཕྲོ་མཐུད་ནང་ལུ་ད་ཏེ་ཧོར་གྱི་ཏེ་དམག་དཔོན་ཡོད་ན་མེད་ན་ཅིག་དེ་ལས་ཐང་རྩེ་གཡུ་འབྲུག་ཟེར་མི་འདི་མས་སྨོ་ལགས། ད་ཨ་ནི་ཁོ་གིས་ཏེ་ད་ཁོ་ལུ་རྨི་ལམ་ངན་པ་རྟགས་མཚན་ངན་པ་འདི་ཚུ་ཏེ་ཧེ་མ་ཡང་ཨ་ནི་བཟུམ་སྦེ་ར་རྨི་ལམ་ངན་པ་འདི་ཚུ་མཐོང་རྟགས་མཚན་ངན་པ་འདི་ཚུ་ཤརཝ་ད་ལུ་ཏེ་རྨི་ལམ་ནང་ག་བྱུང་དོ་བཟུམ་མའི་གི་རྟགས་མཚན་འདི་ད་ཨ་ནི་སྦེ་ངོ་མ་སྦེ་ར་ཐོན་འོང་མས། ད་ཨ་ནི་འབད་ནི་འདི་གིས་ད་རེས་བཟུམ་ཅིག་འབད་རུང་ཁོ་གཉིད་ལམ་མཐོངམ་ད་ལུ་ཏེ་ཁོ་བློ་མ་བདེ་ཁག་ཁ་སྦེ་ཧེ་མ་གི་གཉིད་ལམ་འདི་ནང་ཨ་ནི་སྦེ་མཐོང་དེ་གི་རྟགས་མཚན་འདི་ངོ་མ་སྦེ་བྱུང་ཡི་ཟེར། ད་ད་རེས་བཟུམ་ཅིག་འབད་ཟེར་ཅི་རུང་ར་ཏེ་གཉིད་ལམ་ཨ་ནི་བཟུམ་ཅིག་མཐོང་ཅི། ད་དེ་གི་ཏེ་རྟགས་མཚན་འདི་ག་ཅི་བཟུམ་ཅིག་འོང་ག་ཟེར་མནོ་བསམ་བཏང་སྦེ་ད་དེ་ལས་ཏེ་ཁོ་གིས་ཧོར་གྱི་རྒྱལ་བློན་འདི་ཚུ་ལུ་དེ་ལས་ཏེ་དེ་གི་ལོ་རྒྱུས་འདི་ཚུ་སླབ་ནི་གི་དོན་དག་ལུ་ཏེ་གླུ་ཅིག་བཏང་ཡི་ཟེར། ཏེ་ཁ་ཙ་ཨ་ནི་ཁར་བཞག་ཡི་སྨོ་ལགས། ད་གླུ་འདི་སྐྱབས་བླ་མ་ཡི་དམ་མཁའ་འགྲོ་གསུམ། གསོལ་བ་འདེབས་སོ་ལམ་སྣ་དྲོངས། མཁྱེན་པས་གཟིགས་དང་ཧོར་གྱི་ལྷ་ཟེར། ད་ཁོ་ཡང་ཆོས་ལུ་སྤྲོ་བ་ཡོད་མི་ཅིག་ཆོས་ལུ་དད་པ་ཡོད་མི་ཅིག་འབད་ནི་འདི་གིས་ཏེ་སྐྱབས་བླ་མ་ཡི་དམ་མཁའ་འགྲོ་གསུམ་ལུ་དང་པ་དེ་ལུ་དེ་ལས་ཏེ་གསོལཝ་བཏབ་མཆོད་པ་ཕུལཝ་མས། གསོལ་བ་འདེབས་ཨིན། ཏེ་ལམ་སྣ་དྲངས་གནང་ཟེར། ད་དེ་ལས་ཏེ་དམིགས་བསལ་མེད་རུང་ཏེ་ཧོར་གྱི་རྒྱལ་ཁམས་ནང་སྐྱེ་དགོ་པས་ནི་འདི་གིས་ཧོར་གྱི་ཡུལ་ལྷ་གཞི་བདག་འདི་ཚུ་ལུ་ཏེ་ང་བཅས་ར་ཆ་ཁྱབ་འབད་རུང་ཏེ་དེ་སྦེ་འབད་དགོ་ནི་མས་པ། ཚེ་ཕྱི་མ་གི་མནོ་བསམ་བཏང་བླ་མ་ཡི་དམ་མཁའ་འགྲོ་འདི་ཚུ་ལུ་དཀོན་མཆོག་གསུམ་འདི་ཚུ་ལུ་གསོལཝ་བཏབ་དགོ་ནི་མས། དེ་ལས་ཏེ་ཚེ་འདི་གི་རང་གི་བྱ་བ་ལམ་འགྲོ་འགྱོ་ནི་ཚོང་དང་སོ་ནམ་གྱི་ལཱ་ག་ཅི་ར་འབད་ཟེར་ཅི་རུང་དབང་ཐང་རླུང་རྟ་དར་ནི་ཨ་ནི་ཚུ་གི་དོན་དག་ལུ་ཏེ་ང་བཅས་ར་གི་ཡུལ་ལྷ་གཞི་བདག་གཙང་གཙང་བཙན་བཙན་ཨ་ནི་འདི་ཚུ་ལུ་ཏེ་གསོལ་མཆོད་ཕུལ་དགོ་མི་འདི་དེ་ལས་ཏེ་ལེགས་ཤོམ་ཨིན་པས། ཏེ་ལམ་ལུགས་དང་མཐུན་པས་ཆོས་དང་མཐུན་པས་ཟེར་ཞུ་ནི་ཨིན། ད་ག་དེ་སྦེ་ཨིན་ཟེར་ཅི་ད་ག་དེ་སྦེ་ཨིན་རུང་ར་ཁོ་གིས་ད་དེ་རིང་ཏེ་ཧོར་གྱི་ལྷ་འདི་ཚུ་ལུ་དེ་ལས་ཏེ་དམིགས་བསལ་སྦེ་ར་དེ་ལས་ཏེ་ཅོག་ལྷ་ཁྲག་རྩ་རིང་མོ་ཟེར་མི་གི་གནས་ཁང་ཨ་ནི་ནང་ལས་དགྲ་ལྷ་ཆེ་སྐུ་དགྲ་ཟེར་ཨ་ནི་འདི་ཚུ་ལུ་མཆོད་པ་ཕུལཝ་མས། ད་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཧོར་གྱི་བ་དུར་ཤན་པ་ཚུ་གི་གྲལ་ཁ་ལས་དེ་ལས་ཏེ་དྲག་ཤོས་ཟེར་སླབ་དོ་བཟུམ་སྦེ་དཔའ་བོ་མཐའ་ཆོད་ཨ་ནི་ཐང་རྩེ་གཡུ་འབྲུག་ཟེར་མི་འདི་ཏེ་ང་ཨིན་ཟེར། ད་ངེ་གི་དེ་ལས་ཏེ་ཡབ་འདི་འབད་རུང་ངེ་གི་ཨ་པ་འདི་འབད་ཟེར་ཅི་རུང་ར་ཕྱག་ཆེན་དར་འབུམ་ཟེར་ཧོར་གྱི་རྒྱལ་ཁམས་ནང་ལུ་གནམ་མེད་ས་མེད་མིང་གཏམ་ཡོད་མི་གི་མི། ཧོར་གྱི་རྒྱལ་ཁམས་ནང་ལུ་མི་གནམ་མེད་ས་མེད་ཤེསཔ་མཐོངམ་གི་གྲངས་སུ་ད་ཨ་ནི་གི་དར་འབུམ་ཟེར་མི་འདི་གི་སྲས་ཨིན་ཟེར་མས་ཁོ་ང་། ད་ད་རེས་ཡར་ཐོག་གསེར་ཁྲི་གི་སྟེང་གི་ཐོག་ལས་གསེར་ཁྲི་གི་སྟེང་དུ་བཞུགས་མི་གི་ཧོར་གུར་དཀར་རྒྱལཔོ་ཁྱོད་ང་ལུ་གསན་ད་ཟེར་སླབ་མས་ལགས། དེ་ལས་འདི་དང་བསྟུན་པའི་གི་དངུལ་ཁྲི་གི་སྟེང་དུ་བཞུགས་མི་གི་དེ་ལས་འདི་སེང་ལྕམ་ཁྲོམ་ཤུ་རྒྱལ་མོ་འབྲུག་མོ་ཟེར་ཨ་ཞེ་སེང་ལྕམ་ཁྱོད་ཡང་ང་ལུ་གསན་ཟེར་མས། ད་དེ་ལས་འདི་ཧོར་གྱི་བ་དུར་དང་ཤན་པ་འདི་ཚུ་གི་འགོ་འཛིན་འགོ་ཁྲིདཔ་ད་ཨ་ནི་ཤན་པ་བདུད་ཀྱི་ཤན་པ་རྨེ་རུ་རྩེ་ང་ལུ་ཉན་ཟེར་སླབ་མས་ལགས། ད་དེ་བཟུམ་སྦེ་ཧོར་གྱི་དེ་ལས་འདི་ཁྲབ་རྨོག་གི་འགོ་འཛིན་དེ་ལས་འདི་རྒྱལཔོ་མགར་ཆོས་དར་རྒྱལ་པོ་གཅིག། དེ་ལས་འདི་འབུམ་པའི་སྟོང་རྩེ་བེ་ར་ཟེར་མི་འདི་གིས་གཉིས། སུ་བི་ཁྱེའུ་དར་འཛོམས་ཟེར་མི་འདི་གིས་གསུམ། ཏེ་དེ་ཚེ་དེ་ནང་ལུ་འཛོམས་མི་གི་ད་ཨ་ནི་འདི་ཚུ་ཡོད་དོ་ཨིན་མས་གཙོ་བོ་མི། ད་ཨ་ནི་ཁྱེད་ཆ་ཁྱབ་སྦེ་ཏེ་ཐང་རྩེ་གཡུ་འབྲུག་ངེ་གི་གླུ་ལུ་ཏེ་ཚུར་ད་ཉན་ད་ཟེར་སླབ་མས་ལགས། ད་ང་ཁོ་རའི་གི་མདང་ཕྱི་རུ་ངེ་གི་ཏེ་ཁོ་རའི་གི་རྫོང་འདི་ཕོ་བྲང་འདི་འབྲི་ཆེན་འཁྱོན་པའི་དཔའ་རྫོང་ཟེར་མི་འདི་ནང་ལུ་ཏེ་རིག་པའི་ཕ་མཁར་ཕྱུག་མོ་ཟེར་ཏེ་ཁོ་རའི་གི་རྫོང་དང་ཁྱིམ་གྱི་མིང་མས། ཨ་ནི་གི་ནང་ན་ལུ་ཁོ་མདང་ཕྱི་རུ་ཏེ་ཕི་ནང་ལུ་རྩ་དང་སྤུ་ལས་ར་བློ་བདེ་པ་པ་ཅིག་བྱུང་མ་བཏུབ་ཟེར་ཨིན་མས་ལགས། ད་འདི་ལུ་ཏེ་གནམ་མེད་ས་མེད་མནོ་བསམ་འདྲ་མ་འདྲ་ཅིག་བཏང་སྟེ་གི་སྦེ་ཏེ་རྒྱ་གར་རྒྱ་ནག་ཏེ་ཁྱིམ་ཚང་རྒྱལ་ཁབ་ཁོང་ཨིན་པས་སྦོམ་ཤོས། ཏེ་ད་དེ་འདི་སྦེ་གི་ཏེ་དང་པ་ཟེརཝ་ད་ལུ་ད་ཨ་ནི་འདི་ཚུ་གི་ཡན་ཆད་མན་ཆད་ག་ར་གི་མནོ་བསམ་འདི་ཚུ་སེམས་ཁ་ལུ་ཤར་འོང་། ད་དེ་ལས་ཏེ་དེ་ཚུ་གི་སྐྱིདཔ་དང་སྡུགཔ་འདི་ཚུ་ག་དེ་སྦེ་འོང་ག་ག་དེ་སྦེ་འོང་ག་ཟེར་མི་གི་ཏེ་མནོ་བསམ་འདི་ཚུ་ད་ཨ་ནི་ང་བཅས་ར་སེམས་མནོ་རྒྱ་མང་འདྲེ་ད་ཆེ་ཟེར་མི་འདི་ཨ་ནི་མས། དེ་ལས་ཨ་ནི་ལས་བརྟེན་ཏེ་གི་སྦེ་རླུང་ཁམས་ལངས། ཏེ་རླུང་ཁམས་ལངམ་ད་ལུ་སེམས་ཁམས་ཀྱི་ནད་གཞི་འདི་ཚུ་ཐོབ་མས་པ། ང་བཅས་ཀྱི་ནང་པའི་གི་ཆོས་ནང་ལས་འབད་རུང་གཙོ་བོ་འདི་ཏེ་མ་པ་ནང་པའི་ཆོས་ནང་ཟེར་མེན་པས། ཏེ་མ་པ་ངོ་མ་ར་དེ་སྦེ་ཨིན་པས། ང་བཅས་རའི་གི་སེམས་འདི་དེ་ལས་ཏེ་རླུང་ལུ་བརྟེན་དགོ། རླུང་འདི་རྩ་ལུ་བརྟེན་དགོཔ་ད་ལུ་ད་ཨ་ནི་ང་བཅས་ར་གི་ནང་ན་ལུ་དེ་ལས་ཏེ་རྩ་འདི་ཚུ་དཀྲུགས། རླུང་འདི་ཚུ་དཀྲུགསཔ་ད་ར་དེ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱི་ སེམས་ཁམས་འདི་ཚུ་དཀྲུགཔ་ཨིན་པས་པ། ད་ཨ་ནི་སེམས་འདི་རླུང་ལུ་བརྟེན་དགོ་ནི་འདི་གིས་རླུང་འདི་ལོགཔ་ད་ར་རླུང་འདི་དཀྲུགཔ་ད་ར་དེ་ལས་ཨ་ནི་སེམས་ཁམས་ཀྱི་ནད་གཞི་འདི་དེ་འབད་ནི་འདི་གིས་སེམས་ཁམས་ཀྱི་ནད་གཞི་ཐོབ་སེམས་འཚབ་འཚུབ་འབད་བ་ཅིན་ད་ཨ་ནི་རླུང་གི་སྦྱོར་བ་འདི་ཚུ་འབད་བ་ཅིན་ཕན་ཐོགས་ཡོད་ཟེར་མི་འདི་ཨ་ནི་མས། ད་ག་དེ་སྦེ་ཨིན་རུང་ར་ད་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་དབུགས་ཁ་སྒྲིལ། དེ་ལས་ཏེ་རྩ་དང་སྤུ་ལས་ར་ཏེ་གཉིད་ལོག་མི་བཏུབ་པར་ཏེ་ཨ་ནི་སྦེ་ཡུན་རིངམོ་སྦེ་དང་ཨ་ནི་སྦེ་ལུས་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་བར་ན་ཁོ་ལུ་དེ་ལས་ཏེ་དྲོ་པ་ཁམས་ལུ་ཏེ་གནམ་མེད་ས་མེད་གཉིད་ཤུགས་སྦེ་ཐལ་ཏེ་གི་སྦེ་ད་ཨ་ནི་གི་དེ་ལས་ཏེ་གཉིད་ལམ་མཐོང་བའི་གི་དེ་གི་ནང་ན་ལུ་གཉིད་ལམ་གྱི་ནང་ན་ལུ་ཏེ་རྨི་ལམ་མ་འདྲཝ་ཡ་མཚན་ཆེ་ཏོག་ཏོ་ད་ཨ་ནི་སྦེ་ལེ་ཤ་ཅིག་ར་མཐོང་ཅི་ཨིན་ཟེར། ད་རྨི་ལམ་འདི་ཚུ་ག་དེ་སྦེ་མཐོང་ཅི་ཟེར་བ་ཅིན་ད་ཡར་རྩེ་གུར་དཀར་རྒྱལ་པོའི་གི་ཕོ་བྲང་ཏེ་ཡར་རྩེ་དཀར་ཧྲེང་ཟེར་མི་འདི་གི་དེ་ལས་ཏེ་ཟུར་བཞི་ལས་དེ་ལས་ཕོ་བྲང་གི་ཕྱོགས་བཞི་ལས་ང་བཅས་ར་བཟུམ་ཅིག་འབད་བ་ཅིན་ལྕགས་ཀྱི་ཨེ་ཁུ་ཁ་ཡར་ད་བཙུགས་ཏེ་གི་སྦེ་ཏེ་ལྕགས་ཀྱི་ཨེ་ཁུ་བཞི་ད་ཨ་ནི་སྦེ་འབབ་པའི་གི་རྨི་ལམ་ད་ཨ་ནི་སྦེ་མཐོང་ཅི་ཟེར། ད་ལྕགས་ཀྱི་ཨེ་ཁུ་འདི་ཚུ་ག་ལས་ཏེ་ག་ཅི་སྐྱེཝ་ཨིན་ན་ཟེར་བའི་སོ་བའི་གི་དེ་ནང་ལས་ཏེ་དམག་རྐྱབ་ས་དགོ་ནི་གི་དེ་ལས་ཏེ་གོ་ཁྲབ་གོ་དེ་ལས་ཏེ་མཚོན་ཆ་ཨ་ནི་འདི་ཚུ་ཏེ་ཡར་ད་ཨེ་ཁུ་འདི་ཁ་ལས་ཡར་ཕོ་བྲང་ནང་འགྱིམ་སྟེ་སྐྱེ་ཡི་གི་ཏེ་རྨི་ལམ་ཨ་ནི་སྦེ་མཐོང་ཅི་ཟེར། ད་དེ་ལས་ཏེ་ཕོ་བྲང་གི་ཡར་ང་བཅས་ནཱ་བཟུམ་ཅིག་འབད་བ་ཅིན་ཏེ་གསེར་ཏོག་གི་རྒྱ་ཕིབས་ཟེར། ད་ཨ་ནི་འདི་ཚུ་གི་ས་གོ་ལས་མར་ཕོ་བྲང་གི་ཏེ་གསེར་ཏོག་རྒྱ་ཕིབས་ཀྱི་ཏེ་ཡར་ཡར་ལས་མར་ལུ་དེ་ལས་ནམ་མཁའ་ལས་མར་ལུ་གི་ཟླཝ་འདི་ཤརཝ་ད་ཨ་ནི་སྦེ་རྨི་ལམ་ཨ་ནི་སྦེ་མཐོང་ཅི་ཨིན་ཟེར། ད་དེ་ལས་ཏེ་དེ་ནང་ལུ་དེ་ལས་ཏེ་བྱ་འདི་ཚུ་ཁོ་ལེ་ཤ་ཁོ་འདུག་ཟེར་མས། ཏེ་ཕོ་བྲང་གི་གུ་ལས་མར་ལུ་ད་ཕོ་བྲང་འདི་གི་གུ་ལས་མར་ད་ཨ་ནི་སྦེ་བྱ་འདི་ཚུ་ག་ར་དེ་ལས་ཏེ་རྡེའུ་བཞེས་ད་འདི་ཚུ་གནམ་མེད་ས་མེད་ཁྲག་ཁོག་ཁོག་སྦེ་ཨ་ནི་སྦེ་འོང་མི་གི་རྨི་ལམ། དེ་ལས་མཐའ་མ་ཟེརཝ་ད་ལུ་དེ་ལས་ཏེ་བྱ་འདི་ཚུ་གི་དེ་ལས་ཏེ་ཁ་ལས་མར་ལུ་ཡང་སྐད་འདྲ་འདུག་ཟེར། ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཤ་ཟ་བཞུགས་གུ་ཟ་ཟེརཝ་ད་ལུ་དེ་རེ་ཞིམ་པའི་གི་སྒྲ་ཏེ་ཨ་ནི་སྦེ་སླབ་ནི་འདུག་པ་སྨོ་ལགས། ཟེར་ཨ་ནི་བཟུམ་མའི་གི་སླབ་པའི་གི་སྒྲ་ལགས་ག་ར་བྱ་འདི་ཚུ་གི་རྡེའུ་བཞེས་ག་ར་ཁྲག་བཀང་ཁ་ལས་ཨ་ནི་བཟུམ་སྦེ་སྐད་འདྲ་བརྡབ་པའི་གི་རྨི་ལམ་འདི་ཚུ་ཡང་ད་ཨ་ནི་སྦེ་མཐོང་ཅི་ཨིན་ཟེར། ད་དེ་ལས་ཏེ་མཐའ་མཇུག་ར་དེ་ལས་བྱ་འདི་ཚུ་གིས་ག་ར་ནམ་མཁའ་ལས་ཕར་ལུ་དེ་ལས་ལྡིང་སྟེ་གི་སྦེ་ཏེ་འགྱོ་ཡི་གི་རྨི་ལམ་འདི་ཚུ་ཡང་ད་ཨ་ནི་སྦེ་མཐོང་ཅི་ཨིན་ཟེར། རྨི་ལམ་ཁག་མ་འདྲཝ་ཅིག། ད་དེ་ལས་ཏེ་རྨི་ལམ་ཁག་མ་འདྲཝ་ཅིག་ཙ་ར་པདྨ་སྟོང་ལྡན་ཟེར་ཏེ་ཧོར་གྱི་ཚོགས་ཁང་ཡོད་ན་མེད་ན་ཏེ་རྒྱལ་ཁབ་ཀྱི་དོན་དག་ལུ་ཏེ་གནམ་མེད་ས་མེད་ཁག་ཆེཝ་འདྲ་གི་གསུང་གྲོས་གནང་ས་གི་ད་ཨ་ནི་སྦེ་འདུག་པ། ད་ཨ་ནི་འདི་ཚུ་ནང་ལུ་ཐོག་བབས་པའི་གི་རྨི་ལམ་མཐོང་། ད་དེ་ལས་ཐོག་བབས་པའི་གི་རྨི་ལམ་མཐོང་། འཕྲལ་འཕྲལ་སྐབས་དེ་དོ་རུང་དེ་ནང་ལུ་གནམ་མེད་ས་མེད་དགའ་ཡི་བྲོ་འཁྲབ་པའི་གི་རྨི་ལམ་ཨ་ནི་སྦེ་མཐོང་ཅི་ཨིན་ཟེར། ད་དེ་ལས་ཏེ་དེ་བ་ཡ་མཚན་ཆེཝ་ཅིག་སེང་ལྕམ་འདི་གིས་ཨ་ཞེ་སེང་ལྕམ་འདི་གིས་དེ་ལས་ཏེ་མེན་མེན་ལགས། དེ་ལས་ཏེ་ནམ་མཁའ་ལས་མར་ལུ་དེ་ལས་ཏེ་འབྲུག་འདི་ཚུ་གི་འདི་གི་ཏེ་འབྲུག་འདི་ཚུ་འདྲོག་སི་སི་སྦེ་མེན་པར་སྐྱིད་པའི་གི་འབྲུག་ཟེར་འབྲུག་ག་ལས་སྦེ་ཨ་ནི་སྦེ་ལྡིར་གྱི་རྨི་ལམ་འདི་ཚུ་མཐོང་ཅི་ཨིན་ཟེར། ད་དེ་ལས་ཏེ་མི་དཀརཔོ་ཅིག་མི་དཀརཔོ་ཅིག་ཨིན་པས་ཟེར་སླབ་མས། དེ་ལས་ཏེ་དུང་གི་མགུ་ཏོ་ཁ་ལུ་དཔའ་ཆུ་ཅན་ཟེར་ཨ་ནེམ་བཙུགས་མི་ཅིག་ཕོ་བྲང་གུར་དཀར་རྒྱལ་པོའི་གི་དེ་ལས་ཏེ་ཕོ་བྲང་གི་སྟེང་ལུ་ད་ཨ་ནི་སྦེ་སྡོད་ས་རྨི་ལམ་ཅིག་མཐོང་ཅི་ཨིན་ཟེར། ད་དེ་ལུ་ཁོ་གི་ལག་པ་ལུ་ཏེ་ཐུགས་རྟེན་མཆོད་རྟེན་ཅིག་འབག་འོང་ནི་འདུག་ཟེར། ད་ཨ་ནི་མཆོད་རྟེན་འདི་ལུ་མི་ག་ར་མར་མགོ་སྒུར་ཏེ་ཕྱག་འཚལ་ཨ་ནི་སྦེ་འབད་བའི་གི་རྨི་ལམ་ཡང་མཐོང་ཅི་ཨིན་ཟེར། དེ་ལས་དོ་རུང་རྨི་ལམ་མ་འདྲཝ་ཅིག་འདི་མགར་ཆོས་དར་རྒྱལ་པོའི་ས་གོ་ནང་ཨིན་པས་ཟེར་མས། ཨ་ནི་ནང་ལུ་མགར་ཆོས་དར་རྒྱལ་པོའི་གི་ལྕགས་མཁར་རིང་མོ་ཟེར་མི་འདི་ནང་ལུ་ཁོ་གི་ཕོ་བྲང་འདི་རི་གུ་ལས་མར་ལུ་རིའི་རྒྱལ་པོ་རི་རབ་བཟུམ་མའི་གི་རི་ཅིག་གིས་མནན་ཏེ་གི་སྦེ་ཁོ་གི་ཕོ་བྲང་འདི་མར་འོག་ལས་མར་ལུ་རྡིབ་བཏང་མི་གི་དེ་ལས་ཏེ་རྨི་ལམ་ཅིག་ཨ་ནི་སྦེ་མཐོང་ཅི་ཨིན་ཟེར། ད་དེ་ལས་ང་བཅས་ཀྱི་ཧོར་གྱི་ཏེ་ལྷ་ཐལ་མོ་རྐང་གཅིག་ཟེར་མི་འདི་ཐགཔ་གནགཔོ་ཅིག་གིས་བསྡམས་བཞག་ས་ལུ་ཏེ་ཐགཔ་གནགཔོ་འདི་གི་སྦུག་ལུ་ཚུད་དེ་གི་སྦེ་ཐགཔ་གནགཔོ་འདི་གིས་ད་ཨ་ནི་ཁོང་བསྡམས་བཞག་པའི་གི་རྨི་ལམ་ཡང་མཐོང་ཅི་ཟེར། ད་དེ་འདི་དེ་སྦེ་འོངམ་སྨོ་ལགས། གེ་སར་རྒྱལཔོ་གིས་ཁོང་རེ་རེ་བཞིན་དུ་དམ་ལུ་བཏགས་དོ་བ་ཏེ་ཧོར་གྱི་ལྷ་འདི་ཚུ། ད་ཨ་ནི་འབད་ནི་འདི་གིས་ཏེ་ཨིནམ་འོང་། ད་ཨ་ནི་གི་ཐལ་མོ་རྐང་གཅིག་འདི་ཐགཔ་གནགཔོ་གི་ནང་བསྡམས་བཞག་བཞག་པའི་གི་ཏེ་རྨི་ལམ་ད་ཨ་ནི་སྦེ་མཐོང་ཅི་ཨིན་ཟེར། དོ་རུང་འདི་མ་ཚད་ད་ ཧོར་གྱི་ལྷ་ཡོད་དོ་མས། ལྷ་མོ་འདི་ཚུ་གནས་པའི་གི་ས་གོ་རི། ད་ཨ་ནི་ང་བཅས་ནཱ་འབད་བ་ཅིན་ཚེ་རིང་མའི་གངས་ཟེར་སླབ་དོ་བཟུམ་སྦེ་ཨ་ནི་གི་གུ་ལས་མར་ལུ་གངས་ཀྱི་སེང་གེ་དཀརམོ་དུང་སེང་དཀརམོ་འདི་ཚུ་ད་ཨ་ནི་སྦེ་ཞོན་ཟེར་སླབ་ཟེར་ཅི་རུང་སེང་གེ་དཀརམོ་འདི་ཚུ་ཨ་ནི་གི་རི་འདི་ལས་མར་ལུ་འཁོར་བའི་གི་གཉིད་ལམ། དེ་ལས་འདི་ར་མ་ཚད་སེང་གེ་འདི་ཚུ་ད་ཨ་ནི་ཕོ་བྲང་གི་གུ་ལས་མར་ལུ་བབས་པའི་གི་རྨི་ལམ། ད་ཨ་ནི་བཟུམ་སྦེ་ལེ་ཤ་ཅིག་ར་མཐོང་ཅི་ཟེར། དེ་ལས་དོ་རུང་དེ་ར་མ་ཚད་ཡི་དམ་གྱི་ལྷ་བཟུམ་སྦེ་དེ་ལས་འདི་ལྷ་ཅིག་ཨིན་པས་ཟེར་སླབ་མས། སྐུ་གཟུགས་ཁ་ལུ་དེ་ལས་འདི་ཁྲབ་དང་འཁོར་གསུམ་འདི་ཚུ་ག་ར་དམརཔོ་གྱོན་མི་ཅིག། ཨ་ནི་གི་དེ་ལས་འདི་ཅོག་ལྷ་ཟེར་ཤན་པ་གི་དམིགས་བསལ་གྱི་དགྲ་ལྷ་ཅིག་འདུག་པ་སྨོ། ཨ་ནི་གི་གནས་ཁང་འདི་གི་གུ་ལས་མར་ལུ་དེ་ལས་འདི་བབས་པའི་གི་རྨི་ལམ། ཨ་ནི་གི་གུ་ལས་མར་ལུ་རྟ་དམརཔོ་མི་དམརཔོ་དེ་ལས་འདི་གོ་ཁྲབ་གོ་མཚོན་ག་ར་དམརཔོ་ཅིག་གིས་ད་ཨ་ནི་སྦེ་འོང་མི་ཤུལ་ཤན་པ་གི་དམིགས་བསལ་གྱི་དགྲ་ལྷ་འདི་ཚུ་ཟིལ་གནོན་ཏེ་གི་སྦེ་ཨ་ནི་སྦེ་ཧོར་གྱི་རྒྱལ་ཁམས་ནང་ལུ་དེ་ལས་འདི་འོང་མི་གི་རྨི་ལམ། དེ་ལས་འདི་ས་ཁ་ལུ་རྡོ་བཏབ། དེ་ལས་འདི་གནམ་མེད་ས་མེད་འཇིགས་སྒྲ་བཏོན་ཏེ་གི་སྦེ་ང་བཅས་འབད་བ་ཅིན་རྐངམ་ལགཔ་ག་ར་ས་ཁར་བརྡབ་ཨ་ནི་སྦེ་འོང་མི་མེན་ན། ཨ་ནི་འོང་མི་གི་རྨི་ལམ་ཡང་མཐོང་ཅི་ཟེར། དེ་ལས་འདི་འབད་ནི་གི་ལྷ་འདི་གི་ཁ་ལས་ཞལ་འདི་ཚུ་ཨམ་སྲི་བསྡམས་སོ་ཐམ་ཐམ་སྦེ་བསྡམས་སྦེ་ཨ་ནི་སྦེ་འབད་ཤུལ་ཧོར་གུར་དཀར་རྒྱལ་པོའི་གི་ཕོ་བྲང་འདི་ཏེ་སྐོར་ར་རྐྱབ་པའི་གི་རྨི་ལམ། དེ་ལས་འདི་སྣ་ཆུང་ལན་གསུམ་ཟེར་བ་ཅིན་ཏེ་ལྷ་པ་ནམ་མཁའ་ཟེར་ནི་ང་བཅས་འབད་བ་ཅིན་མི་ཉན་ག་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་གྱི་མ་རངས་པའི་གི་ཚུལ་སྟོན་ས་ལུ་ཚར་གསུམ་ཨ་ནི་སྦེ་སྟོན་པའི་གི་རྨི་ལམ་ཅིག་ད་ཨ་ནི་སྦེ་མཐོང་ཅི་ཟེར། ད་དེ་ལས་འདི་དོ་རུང་རྨི་ལམ་ཅིག་ནང་ལུ་སྦུལ་གནམ་མེད་ས་མེད་སྦུལ་སྦོམ་དུག་སྦྲུལ་གནགཔོ་ཁ་ཆེ་བ་འདུག་ཟེར་མས། ཨ་ནི་འདི་གིས་གུར་དཀར་རྒྱལ་པོའི་གི་ཕོ་བྲང་འདི་ལུ་ཚར་13། མེན་མེན། ཨ་ནི་གུར་དཀར་རྒྱལ་པོའི་གི་ཕོ་བྲང་འདི་ལུ་སྐོར་ར་རྐྱབ་སྟེ་གི་སྦེ་ཕོ་བྲང་འདི་བསྡམ་མི་གི་སྦུལ་འདི་གི་ཅོག་ཀོ་ནང་ལུ་ཕོ་བྲང་འདི་ཨ་ནི་སྦེ་སུམ་བཏབ་སྦེ་བསྡམ་མི་གི་གཉིད་ལམ་ཡང་ཨ་ནི་སྦེ་མཐོང་ཅི་ཟེར། ད་དེ་ལས་འདི་དུང་གི་སྤང་རི་རྩེ་བརྒྱད་ཟེར་ཏེ་སྤང་དང་རི་ཡོད་དོ་མས། ཨ་ནི་འདི་ཚུ་ནང་ལས་ཕར་ལུ་དེ་ལས་འདི་ང་བཅས་ར་བཟུམ་ཅིག་འབད་བ་ཅིན་ཏེ་མི་གི་ལགཔ་གཡུག་དོ་བཟུམ་ག་ཅི་བཟུམ་གྱི་ཨ་ནི་སྦེ་ཡར་གཡུག་རུང་ཚར་ཅིག་སྦེ་དར་དང་འདི་ཚུ་གཡུག་དོ་བཟུམ་གྱི་དེ་ལས་འདི་མ་འདྲཝ་ཚར་གསུམ་ཨ་ནི་བཟུམ་སྦེ་འབད་ས་གི་གཉིད་ལམ་ཅིག་མཐོང་ཅི་ཟེར། ད་དེ་ལས་མ་ཚད་ཡུདཔ་ཅིག་ཁ་ལས་སྦུལ་འདི་གིས་སྦོ་མི་གི་ལོ་རྒྱུས་སླབ་མི་དགོ་པས། སྦུལ་འདི་གིས་ད་ཨ་ནི་གི་གུར་དཀར་རྒྱལ་པོའི་གི་ཕོ་བྲང་འདི་བསྡམས་ཞིནམ་ལས་དེ་ལས་བར་ན་ཀོ་ལུ་མར་གཡུག་བཏང་། དེ་ལས་འདི་སྦུལ་འདི་སྦོ་མི་གི་ལོ་རྒྱུས་འདི་ཁོ་གི་མཇུག་ཏོ་འདི་ཆུ་ནང་ལུ་ཕར་གཡུག་པའི་གི་རྨི་ལམ་ད་ཨ་ནེམ་ཅིག་མཐོང་ཅི་ཟེར། ད་ཧོར་གྱི་ཁོ་གི་མཇུག་མ་འདི་ཧོར་གྱི་ཆུ་ནང་ལུ་བླུགས་པའི་སྒང་ལས་ཧོར་གྱི་ཆུ་དེ་རྦད་དེ་ཧེམ་ཐང་བཅད་བཞག་པའི་གི་རྨི་ལམ་ཨ་ནི་བཟུམ་སྦེ། དེ་ལས་འདི་བཟུམ་སྦེ་དེ་ལས་ཀླུ་གི་ད་ནི་ང་བཅས་ར་ཀླུ་གི་ཧུ་ཤི་བྱང་འདུག་པ་སྨོ་ལགས། ང་བཅས་ར་གི་བྱང་དང་དང་སོ་དེ་བཟུམ་སྦེ་ཀླུ་གི་ཨ་ནི་བཟུམ་སྦེ་གི་ད་ཀླུ་གི་ཧུ་ཤི་ཟེར་མི་གི་ཨ་ནི་བཟུམ་མའི་གི་སྐད་རྐྱབ་ས་གོ་བ་ཅིན་ཏེ་ཀླུ་ཡོད་སའི་གི་ས་གོ་རང་གི་ཁྱིམ་གྱི་ནང་ན་ལས་མི་མེད་ཟེར་ཅི་རུང་ར་ཨ་ནི་བཟུམ་གྱི་སྐད་གོ་བ་ཅིན་ལྟས་ངན་མས་པ། ཨ་ནི་བཟུམ་གྱི་སྐད་དེ་རྐྱབ་ས་གི་ཁོ་གི་རྨི་ལམ་ཅིག་ཨ་ནི་སྦེ་མཐོང་ཅི་ཟེར། དེ་ལས་དོ་རུང་མི་དཀརཔོ་གཟུགས་ཁ་ལུ་དུང་གི་གོ་ཁྲབ་གྱོན་མི་གོ་ཁྲབ་སྦེ་དཀརཔོ་གྱོན་མི་ཨ་ནེམ་ཅིག་གསོལ་རས་ཀྱི་ནང་ཟེར་ཡ་ཏེ་ཁོང་རའི་གི་ང་བཅས་ནཱ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་པག་ཟེར་སླབ་མས་སྨོ་ལགས། ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་པག་ལོ་འཇིགས་མེད་སེང་གེ་དབང་ཕྱུག་པག་ལོ་ཟེར་རྒྱལ་ཡོངས་གླིང་ཀ་འདུག་པ་ཏེ། ཨ་ནི་བཟུམ་སྦེ་ཧོར་གྱི་ད་ཨ་ནི་བཟུམ་གྱི་ནང་ཟེར་ཡོད་ཟེར་མས། ཨ་ནི་གི་གུ་ལས་མར་ལུ་མི་དཀརཔོ་དུང་གི་གོ་ཁྲབ་གྱོན་མི་ཅིག་ཨ་ནི་སྦེ་འོང་མི་གི་གཉིད་ལམ་ཅིག་མཐོང་ཅི་ཟེར་སླབ་མས་ལགས། ད་དེ་གི་དེ་ནང་ལུ་གི་ནགས་ཚལ་འདི་ཚུ་ག་ར་གཏུབ། ནགས་ཚལ་ཤིང་འདི་ཚུ་གཏོར། ནགས་ཚལ་འདི་ཚུ་བརྡལ། ད་ཨ་ནི་སྦེ་གི་རྨི་ལམ་ཅིག་མཐོང་ཅི་ཟེར་ཨིན་པས་ལགས། དེ་ལས་ཏེ་ལྷ་གནམ་ཐེལ་དཀརཔོ་འདི་ཏེ་ཁོང་རའི་གི་ལྷ་ཨིན་མས། ཨ་ནི་འདི་ཏེ་རེ་སྐབས་གོ་ལ་གྱོན་སྦེ་ན་བཟའ་དང་བཅས་པ་སྦེ་རྨི་ལམ་མཐོང་། དེ་ལས་ཏེ་ས་ཐེལ་ནག་པོ་ཟེར་མི་འདི་ལྷམ་བཙུགས་པའི་གི་རྨི་ལམ་མཐོང་། དེ་ལས་ཏེ་ཅོག་ལྷ་ཟེར་མི་འདི་གི་ལྷ་འདི་དེ་ལས་ཏེ་ལྷ་པ་ཁ་ལུ་རོགས་ཀྱིས་ཐགཔ་བཏགས་སྦེ་ཨ་ནི་སྦེ་འབད་བའི་གི་རྨི་ལམ། དེ་ལས་ཏེ་ཐལ་མོ་རྐང་གཅིག་ཟེར་མི་འདི་དེ་ལས་ཏེ་གུ་ལས་མར་ལུ་ཞྭམོ་བཙུགས་པའི་གི་རྨི་ལམ། ཨ་ནི་བཟུམ་མའི་གི་ལྷ་འདི་ཚུ་ལུ་ཁོང་རའི་གི་ཧོར་གྱི་ལྷ་འདི་ཚུ་ལུ་དེ་ལས་ཏེ་མུ་གེ་ཕོག་པའི་གི་གཏམ་པ་འདི་ཕོག་པའི་གི་རྨི་ལམ་མཐོང་མཐོངམ་སྦེ་ཏེ་འདི་ཚུ་ལྷ་འདི་ཚུ་ལུ་ཏེ་གེ་སར་གྱིས་དམ་བཏགས་ནི་འདི་ཨིན་པས། དེ་ལས་འདི་ར་མ་ཚད་ཏེ་ཁོང་གི་ཡོད་ན་མེད་ན་ཨིན་ན་གི་ནང་དེ་བཟུམ་ཅིག་གཟིམ་མལ་མ་སྦེ་ཚེ་བར་ ད་ཨ་ནི་ཚུ་ལུ་བརྟེན་ཞིན་ན་སྦེ་རྒྱལ་ཁབ་ལུ་དེ་ཚུ་ལེགས་ཤོམ་སྦེ་བཞག་པ་ཅིན་རྒྱལ་ཁབ་ནང་ལུ་ལེགས་ཤོམ་འོང་ནི། དེ་ཚུ་བདག་འཛིན་མ་འབད་བ་ཅིན་རྒྱལ་ཁབ་ལུ་གནོད་པ་འོང་ནི། དཔེར་ན་རང་བྱུང་ཁར་ས་པ་ཎི་དེ་ཚུ་བཟུམ་སྦེ་ཏེ་དེ་ཚུ་ལུ་གནོད་པ་བཀལ་བ་ཅིན་རྒྱལ་ཁབ་ནང་ལུ་གནོད་པ་འབབ་ནི། དེ་ཚུ་ལུ་ལེགས་ཤོམ་སྦེ་ཕྱག་ཕྱི་གི་འབད་བ་ཅིན་རྒྱལ་ཁབ་ནང་ལུ་ཏེ་ནད་ཡམས་མུ་གེ་རྒྱུན་ཆད་དེ་ནི་འདི་བདེ་སྐྱིད་དེ་ཚུ་འབྱུང་ནི་མས། ཨ་ནི་བཟུམ་སྦེ་ཧོར་ལུ་ཏེ་ཤི་ནི་ར་མེད་པའི་གི་བསྐལ་པའི་མར་མེ་ཟེར་སླབ་དོ་བཟུམ་སྦེ་ཨ་ནི་ཡོད་ཟེར་མས། ཏེ་ཨ་ནི་འདི་ནང་ལུ་དེ་ལས་ཏེ་མར་དང་དེ་ཚུ་གི་ཁ་གསོ་མེན་པར་ཁ་གསོ་འདི་གཟིམ་མལ་མར་མེ་ཚད་པར་ཏེ་ཁ་གསོ་འདི་ཁྲག་གིས་སྦེ་བཀང་མི་གི་རྨི་ལམ་ཨ་ནི་སྦེ་མཐོང་ཅི་ཨིན་ཟེར། ད་དེ་ལས་ཏེ་ཧོར་གྱི་བླ་མ་ཡོད་ན་མེད་ན་ཨ་ཆེ་གུ་རུ་ཟེར་མི་ཅིག་འདུག་པ། ཨ་ནི་འདི་ལུ་དེ་ལས་ཏེ་དར་ཧོནམ་དེ་ལས་ཏེ་དམརཔོ་དཀརཔོ་ཨ་ནི་གསུམ་གྱིས་མགུ་མཇུག་མེད་པར་འདི་གི་སྔོན་མའི་ཨ་ཆེ་གུ་རུ་གི་ཧོར་གྱི་བླམ་འདི་དར་གྱི་དར་དཀར་སེར་དམར་ལྗང་གི་སྦུག་ལུ་དེ་ལས་ཏེ་མགུ་དང་མཇུག་ཟེར་མེད་པར་དར་གྱི་སྦུག་ལུ་སྒྲིལ་བཞག་པའི་གི་རྨི་ལམ། ཏེ་ཨ་ནི་བཟུམ་སྦེ་དེ་ལས་ཏེ་དོ་རུང་ཏེ་རྨི་ལམ་ཧོར་གྱི་རྒྱལ་ཁབ་འདི་ནང་ལུ་དར་དཀརཔོ་ཟེར་ཅིག་འཕྱར་ཏེ་གི་སྦེ་དར་དཀརཔོ་ནམ་མཁའ་ལུ་སྒྲེང་སྟེ་གི་སྦེ་འབད་ཞིནམ་སྔོན་མའི་ཨ་ཆེ་གུ་རུ་འདི་རོགས་ཁོ་རའི་གི་ཕྱག་ལུ་དར་དཀརཔོ་ཅིག་བཤེད་སྦེ་ནམ་མཁའ་ལུ་ཕར་ལུ་འཕུར་འགྱོ་ཡི་གི་རྨི་ལམ་ཡང་ད་ཨ་ནི་སྦེ་མཐོང་ཅི་ཨིན་ཟེར། ད་དེ་ལས་ཏེ་གུར་དཀར་རྒྱལཔོ་དང་སེང་ལྕམ་གྱི་སྲས་ཅིག་ཡོདཔ་འདི་སྨོ། ཨ་ནི་འདི་གི་སྲས་ཨ་ནི་འདི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་དེ་ལས་ཏེ་སྦོམ་འགྱོ་ཡི་གི་གཉིད་ལམ་བཟུམ་ཨ་ནི་བཟུམ་གྱི་གཉིད་ལམ་ཡང་མཐོང་ཅི་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་དེ་ལས་ཏེ་ཕོ་བྲང་གུར་དཀར་རྒྱལ་པོའི་གི་ཕོ་བྲང་གི་ནང་ན་གི་ཀཝ་འདི་ཚུ་ཡང་མར་འགྱེལ་འགྱོ་ཡི་གི་རྨི་ལམ། ད་དེ་ལས་ཏེ་ཨ་ནི་སྲས་འདི་ཁོང་རའི་གི་སེང་ལྕམ་དང་གུར་དཀར་རྒྱལ་པོའི་གི་སྲས་འདི་གི་ཏེ་ལྷ་པ་གི་ལྟག་ལུ་དེ་ལས་ཏེ་ལྟག་གི་གཡས་ཁ་ཐུག་ལུ་ཏེ་དུང་དཀར་གྱི་དེ་ལས་ཏེ་རྒྱན་ཆ་འདི་ཚུ་བཏགས་པའི་གི་རྨི་ལམ། དེ་ལས་གཡོན་ཁ་ཐུག་ལུ་བྱུ་རུ་གི་རྒྱན་ཆ་འདི་ཚུ་བཏགས་པའི་གི་རྨི་ལམ། དེ་ལས་ཏེ་གཟུགས་ལུ་དུང་གི་ཁྲབ་དུང་ཁྲབ་འདི་ཚུ་གྱོན་མི་གི་རྨི་ལམ། ཨ་ནི་བཟུམ་ལེ་ཤ་མཐོང་། དེ་ལས་ཏེ་བྱ་ཐང་དཀར་རྒོད་ཅིག་དང་དེ་ལས་བྱ་ཐང་དཀར་སྨུགཔོ་ཅིག་ཐང་དཀར་རྒོད་བྱ་དཀརཔོ་ཅིག་དང་ཏེ་བྱ་ཐང་དཀར་རྒོད་བྱ་སྨུགཔོ་ཅིག། དེ་ལས་ཏེ་ཨ་ནི་གཉིསཔོ་འདི་ལུ་དེ་ལས་ཏེ་སྐྱོན་ག་ནི་མེད་པར་སྦེ་དེ་ལས་ཏེ་ཡར་ཕོ་བྲང་གི་མགུ་ལས་མར་ལུ་གུར་དཀར་རྒྱལ་པོའི་གི་ཕོ་བྲང་འདི་གི་མགུ་ལས་མར་སྦེ་ཨ་ནི་སྦེ་འཕུར་འགྱོ་ཡི་གི་དེ་ལས་ཏེ་རྨི་ལམ་ཅིག་ཨ་ནི་སྦེ་མཐོང་ཅི་ཟེར་ཨིན་མས་ལགས། དེ་འབདཝ་ད་ལུ་ཡུདཔ་ཅིག་ཁ་ལས་བྱ་ཐང་དཀར་རྒོད་སྨུགཔོ་འདི་ལུ་ཤ་གི་གྲིབ་ཕོག་སྟེ་གི་སྦེ་དེ་ལས་ཏེ་ཁོ་མར་ད་ལྷུང་ས་ས་ལྷུང་ས་ས་ལྷུང་ས་ས་སྦེ་ཨ་ནི་གི་རྨི་ལམ་ཅིག་དེ་ལས་ཨ་ནི་སྦེ་མཐོང་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཁོ་གླིང་གི་གཉིད་ལམ་ཅིག་མཐོང་ཐོབ་ཨིན་པས་ལགས། ཨིན་རུང་ར་ཐང་དཀར་རྒོད་སྨུགཔོ་འདི་ཤ་གི་གྲིབ་ཕོག་སྟེ་གི་སྦེ་དེ་ལས་མར་སྦོ་ཏོ་རུལ་ས་ས་སྦེ་བུད་ས་ས་སྦེ་ཟེར་ཅི་རུང་ར་མཐའ་མ་མཐའ་མ་ལུ་དེ་ལས་ཏེ་གངས་ཀྱི་དུང་སེང་དཀརམོ་སེང་གེ་དཀརམོ་ཅིག་དང་གཅིག་ཁར་སྦེ་དེ་ལས་མར་གླིང་གི་དེ་ལས་ཏེ་རྒྱལ་ཁབ་འདི་ནང་ལུ་དེ་ལས་འགྱོ་ཡི་གི་འཕུར་འགྱོ་ཡི་གི་རྨི་ལམ་ཅིག་ད་ཨ་ནི་སྦེ་མཐོང་ཅི་ཨིན་ཟེར། ད་ཨ་ནི་བཟུམ་གྱི་རྨི་ལམ་མ་འདྲཝ་མ་འདྲཝ་སྦེ་ལེ་ཤ་མཐོང་ཅི། ད་རྨི་ལམ་འདི་བཟང་པོ་ཨིན་ན་ཏེ་ངན་པ་ཨིན་ན་ཟེར་ཏེ་ང་གིས་ཞུ་ནི་མིན་འདུག་ཟེར། ད་རེས་ཨིན་རུང་ར་ང་ཧེ་མ་ཡང་ཨ་ནི་བཟུམ་མའི་གི་རྨི་ལམ་འདི་མཐོང་ཞིནམ་ལས་རྨི་ལམ་འདི་ཐིག་ཕབ་སྟེ་ཕབ་སྟེ་གི་སྦེ་ཏེ་རྟགས་མཚན་འདི་ཚུ་ནཱ་བྱུང་ཡི་ཟེར། དོ་རུང་ཡང་ཨ་ནི་བཟུམ་སྦེ་མི་འབྱུང་ག་མནོ་སྟེ་གི་སྦེ་ད་རེས་ང་གིས་ནཱ་ཤ་ཚ་སྟེ་གི་སྦེ་ཧོར་གྱི་རྒྱལ་བློན་འདི་ཚུ་ལུ་འཛོམས་ས་ལུ་ཏེ་ཨ་ནི་སྦེ་ཞུ་དོ་ཟེར། ད་དཔའ་བོ་སྤྱིར་བཏང་གི་མ་པ་ང་དཔའ་བོ་ཐང་རྩེ་གཡུ་འབྲུག་འདི་དེ་ལས་ཏེ་རྨི་ལམ་ཤེས་པའི་གི་མོམ་མཁནམ་རྨི་ལམ་ལུ་རང་དབང་ཐོབ་པའི་གི་རྣལ་འབྱོར་པ་ཡང་མེན་ཟེར་སླབ་མས། རྨི་ལམ་ལུ་བརྟེན་ཏེ་གི་སྦེ་མ་འོངས་ལུང་བསྟན་ཤེསཔ་དང་ཨ་ནི་འདི་ཚུ་གི་རྟགས་མཚན་འདི་ཚུ་ཤེས་མི་གི་མི་ཅིག་འདི་ང་མེན་ཟེར་སླབ་མས་ལགས། ད་ཨིན་ཟེར་ཅི་རུང་ར་ད་རེས་ང་གིས་ང་ར་གིས་མཐོང་མི་རྨི་ལམ་འདི་བཟང་ངན་ག་ཅི་ཨིན་རུང་ར་འདི་ཚུ་ནཱ་ཆ་ཚང་སྦེ་ཞུ་དོ་ཟེར། ད་ང་བཅས་ཧོར་གྱི་རྒྱལ་ཁབ་འདི་ནང་ལུ་ད་རང་གི་ལེགས་ཤོམ་འབད་མི་གི་མི་འདི་ཤ་ཚ་ཧིང་ཚ་མེད་པར་སྦེ་རྒྱལ་ཁབ་ལུ་འདི་གི་ལོ་རྒྱུས་འདི་ཚུ་ཞུ། དེ་ལས་ཏེ་ཤ་ཚ་ཧིང་ཚ་མེད་པར་སྦེ་ད་ཨ་ནི་སྦེ་འབད་མི་གི་མི་འདི་ཚུ་ལྷབ་སྟེ་མིན་འདུག་ཟེར། གོངམ་དཔེ་ཡང་མི་ཤེས་པས་ཟེར། བློ་གསར་དྲགས་སྦེ་སླབ་མས་ཟེར། ད་ཨ་ནི་སྦེ་ཁྲིམས་ལུ་བཙུགས་དོ་ཡོད་མི་འདི་དེ་གི་སྐབས་ལུ་ཏེ་ད་ཨ་ནི་སྦེ་འབད་སྒང་ལས་ཏེ་རྒྱལ་ཁབ་ཀྱི་ཆབ་སྲིད་སྐྱོང་ཏེ་རྒྱལ་ཁབ་ཀྱི་སྲིད་བྱུས་ཀྱི་ལཱ་འདི་འབད་སྒང་ལས་ཏེ་མི་འདི་ཨོ་ཧོ་ནུ་གནམ་མེད་ས་མེད་ཚུདཔ་མེན་པ་ཏེ་སྨོ་ལགས། ཁོ་གིས་མར་ལས་ཡར་འགྱོ་ད་ལུ་ལོ་ཟེར། ཁོ་གིས་ ཏེ་ཁྲིམས་དང་མ་འཁྲིལ་བས་ལོ་ཟེར་ཧབ་སྟེ་མིན་འདུག། ཨ་ནི་བཟུམ་སྦེ་ཏེ་རོགས་དེ་ལས་ཧོར་གྱི་རྒྱལ་ཁམས་ནང་ལུ་ཡང་ཨ་ནི་ཤ་ཚ་ཧིང་ཚ་གི་ཐོག་ལས་སྦེ་ཨ་ནི་སྦེ་སླབ་མི་འདི་ཚུ་ད་མང་ཤོས་ར་ཏེ་ཁྲིམས་ལུ་བཙུགས་དོ་ཟེར་ཁྲིམས་ཕོག་དོ་ཟེར། ད་དེ་ལས་ཏེ་རང་གི་རྒྱལ་ཁབ་ལུ་ཤ་ཚ་ཧིང་ཚ་ཡོད་མི་གི་ཧེ་མ་བ་དུར་དང་ཤན་པ་དེ་ཚུ་རང་གི་སྲོག་ལུ་ཡང་མ་བལྟ་བར་ཏེ་རྒྱལ་ཁབ་ཀྱི་དོན་དག་ལུ་ཏེ་འབད་ཡི་ཟེར། གླིང་དཀར་སྟོད་ལུ་ཏེ་དམག་ནང་ལུ་ཡང་ཏེ་ལེ་ཤ་སྦེ་ར་ད་ཨ་ནི་སྦེ་ཤོར་སོ་ཡི་ཟེར། ད་ལ་ལུ་ཅིག་དེ་ལས་ཏེ་མོ་མ་ཆུ་ཤ་ལ་སོགས་པ་དེ་ཚུ་ཏེ་བྱི་རིལ་དེ་ལས་ཏེ་བྱེ་མའི་གི་ལ་རྫོང་གི་ནང་ལུ་དེ་ལས་བསད་ད་ཡི་ཟེར། གེ་སར་རྒྱལཔོ་གིས་ཡར་ལས་མར་ཨ་ནི་ཐུགས་རྗེ་ཆེན་པོའི་ལུང་བསྟན་དང་འཁྲིལ་ཏེ་གི་ཨ་ནི་བསྒྲལ་ཡི་པ་ཏེ་སྨོ་ལགས། ད་ཨ་ནི་བཟུམ་སྦེ་ལེ་ཤ་ཐོན་ཡི་སྨ་རེ་ཟེར། ངེ་གི་ཧེ་མ་གི་རྨི་ལམ་ནང་ལུ་ག་ཐོན་དོ་བཟུམ་སྦེ་ར་ད་ཨ་ནི་བཟུམ་འདི་ཀྲིག་ཀྲི་སྦེ་འོང་ཡི་ཟེར། ད་ད་རིས་བཟུམ་ཅིག་འབད་ས་ཅི་རུང་ར་ངེ་གི་རྨི་ལམ་འདི་ང་ར་གིས་བལྟཝ་ད་འདི་ང་ར་གིས་རང་མཐོང་ཟེར། ང་ར་ར་ཨིན་ཟེར། ངེ་གི་འདི་ར་བདེན་ཟེར། ཨ་ནི་སྦེ་གི་ལོ་རྒྱུས་འདི་མེན་ཟེར། ཨིན་ས་ཅི་རུང་ར་ང་ཧོར་གྱི་རྒྱལ་ཁབ་འདི་ནང་ལུ་དེ་ལས་ཏེ་སྐྱེ་ས་འདི་ནང་སྐྱེ། སྦོམ་ས་འདི་ནང་སྦོམ། ཟ་ས་འཐུང་ས་འདི་ནང་འབད། ད་ཨ་ནི་འབད་ནི་འདི་གིས་འདི་གི་ཐ་དང་དམ་ཚིག་ལུ་བརྟེན་ཏེ་གི་སྦེ་ངེ་གི་ཁ་ཐུག་ལས་དེ་ལས་ཏེ་འབབ་ས་མེད་པར་སྦེ་ཏེ་འདི་ནང་ལུ་བཞུགས་ཨིན་ཟེར། ད་ཧེ་མ་འབད་ས་ཅི་རུང་ར་ད་ཨ་ནི་ན་ཧིང་གཞེས་ཧིང་ལུ་གི་གནམ་ལོ་འདི་ལུ་ངེ་གི་རྨི་ལམ་འདི་ཚུ་ཐིག་ཕབ་སྟེ་ཕབ་སྟེ་གི་སྦེ་བྱུང་ཡི་སྨ་རེ་ཟེར། ད་འབདན་ཁྱེད་ཧོར་གྱི་རྒྱལ་བློན་ཆ་ཁྱབ་ད་རིས་ང་གིས་ཞུ་མི་གི་རྨི་ལམ་འདི་ལུ་ཞིབ་ཞིབ་སྦེ་ནན་ཏན་སྦེ་བརྟག་ཞིབ་དཔྱད་དེ་གི་སྦེ་མཛད་གནང་ཟེར། ད་ངེ་གི་ཞུ་མི་གི་གཉིད་ལམ་འདི་ང་གིས་སླབ་མི་གི་གཏམ་འདི་ཚུ་བཟང་པོ་སྦེ་ཏེ་ལེགས་ཤོམ་སྦེ་ཨིན་པ་ཅིན་ལྷ་ལུ་གཏང་རག་ཅིག་བཀའ་དྲིན་བསྐྱང་ཟེར་སླབ་མས། ད་རྨི་ལམ་འདི་ངན་པ་ཨིན་པས། རྟགས་མཚན་ངན་པ་ཨིན་པས་ཟེར་བ་ཅིན་ཏེ་འདྲེ་ལུ་བརྔན་པ་གྱིས་ཟེར་བ་ཅིན་ཏེ་ད་དེ་ལས་ཏེ་གཏང་རག་མེན་པར་སྨད་པ་རྐྱབ་ཟེར་ལོ་རྒྱུས་མས་ལགས། སྤོ་བོ་ཐང་རྩེ་གཡུ་འབྲུག་ང་རའི་གི་བསམ་ཚུལ་ལུ་བཟུམ་ཅིག་འབད་བ་ཅིན་གཉིད་ལམ་འདི་ནང་ལུ་ལེགས་ཤོམ་ཅིག་ཨིན་པས་ཟེར་མི་འདི་རྟགས་མཚན་བཟང་པོ་ཅིག་ཨིན་པས་ཟེར་མི་འདི་ངེ་གི་སེམས་ཁ་ལུ་མི་དྲནམ་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་རང་གིས་བཙོ་བའི་ཆང་མངར་རུ་སྐྱུར་རུ་འཐུང་དགོ་ཟེར་མི་འདི་ཨིན་ཟེར་མས་ལགས། ན་ཧིང་བཙོ་བའི་གི་ལོ་ཆང་འདི་ད་དུས་ཅི་འཐུང་རན་གྱི་ཏེ་གདོང་ཁ་མེན་ན་ཟེར་ང་མནོ་བསམ་བཏངམ་ཨིན་པས་ཟེར་སླབ་མས་ལགས། གནམ་བྱཱར་ལྕང་ལཱ་ད་སྟོན་ཐོག་ལྕང་ལཱ་རྐྱངམ་ཅིག་མེན་པས་ཏེ་ལགས། གནམ་བྱཱར་དང་སོ་ཁ་གི་དུས་ཚོད་ནང་ལུ་སྟོན་ཐོག་འདི་ཚུ་ས་ཁར་བཏབ་བཞག་མི་འདི་གནམ་སེར་ཁ་གི་དུས་ཚོད་ལུ་ཏེ་དུ་ཟ་རན་མི་གི་དུས་ཚོད་ཁར་ལྷོདཔ་མེན་ན་ཟེར་མནོ་བསམ་བཏངམ་ཨིན་པས་ཟེར་སླབ་མས། རང་གི་ནམ་མཁའ་བརྐོ་བའི་གི་རྡོ་འདི་ཡར་ལས་མར་འབོ་ཏེ་རུང་རང་གི་མགུ་ཏོ་བཅག་ནི་གི་གདོང་ཁ་རནམ་མེན་ན་ཟེར་ད་ཨ་ནི་སྦེ་མནོ་བསམ་བཏངམ་ཨིན་པས་ཟེར། ད་དེ་ནང་བཞུགས་མི་གི་རྒྱལ་བློན་ཞལ་བདེ་དྲགས་མནོ་བསམ་བཏང་ནི་མཁས་དྲགས་ཁྱེད་ཆ་ཁྱབ་ད་བསམ་བློ་བཞི་གསུམ་12བཏང་ཟེར། བློ་རྩེ་25བཀོད་དེ་གི་སྦེ་ད་ཞིབ་ཆ་སྦེ་མནོ་བསམ་བཏང་ཞིབ་ཆ་སྦེ་གསུང་གྲོས་ཐག་བཅད་དེ་གི་སྦེ་གནང་པ་ཅིན་ཏེ་དྲག་ནི་མེན་མེན་ན་ཟེར། ད་གླུ་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་པ་མེད་ཟེར། ད་ཨ་ནི་སྦེ་ཐང་རྩེ་གཡུ་འབྲུག་གིས་དེ་ལས་ཁོ་རའི་གི་རྨི་ལམ་འདི་ཚུ་བཤད། ལོ་རྒྱུས་འདི་ཚུ་སླབ་ད་ལུ་དེ་ནང་འཛོམས་མི་འདི་ཚུ་ཚར་གཅིག་དེ་ལས་ཏེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཏེ་མ་ཤེས་པར་སྡོད་པའི་གི་བར་ན་ཀོ་ལུ་བློ་འདི་ཚུ་ལན་འདི་ཚུ་ག་དེ་སྦེ་སླབ་དྲག་ག་གུ་དེ་སྦེ་འབདཝ་དྲག་ག་མ་ཤེས་པར་སྡོད་པའི་བར་ན་ཀོ་ལུ་ཏེ་བ་དུར་མཆོང་ལ་སྨུག་པོ་འདི་གིས་ཏེ་དེ་སྦེ་སླབ་ཨིན་ཟེར་སླབ་མས། གཞན་མི་འདི་ཚུ་གི་ལོ་རྒྱུས་འདི་ཏེ་ཨིནམ་དང་མེནམ་ལོ་རྒྱུས་ཅིག་ང་གིས་ག་ནི་ཡང་སླབ་ནི་མེད་ཟེར། ཨིན་ས་ཅི་རུང་ར་ཨ་ནི་ལྷ་འདི་ཚུ་ལུ་ཐེའུ་རང་ང་བཅས་ར་གི་ལྷ་ཐེའུ་རང་སྤུན་གསུམ་འདི་ཚུ་ག་ལུ་ལ་ལུ་ཞྭམོ་བཙུགས་པའི་གི་གཉིད་ལམ། ལ་ལུ་ལུ་ལྷམ་བཙུགས་པའི་གི་རྨི་ལམ། ད་ཨ་ནི་བཟུམ་མའི་གི་ཏེ་ལྷ་ལུ་མ་འདྲཝ་ཏེ་ལེ་ཤ་ཨ་ནི་སྦེ་ཐོན་མི་འདི་བཟུམ་ཅིག་འབད་བ་ཅིན་ཧོར་གྱི་ལྷ་འདི་ཚུ་མ་དགའ་གི་རྟགས་ཅིག་ར་ཨིན་པས་སྨ་རེ་ཟེར། ད་ཨ་ནི་འདི་ཚུ་ཡོད་པས་ལགས། ཧོར་གྱི་ང་བཅས་ར་གི་ཧེ་མ་ཧེ་མ་དཔལ་ནཱ་ལེནྡྲ་གི་ལོ་རྒྱུས་ནང་བཟུམ་ཅིག་འབད་ས་ཅི་རུང་ར་ད་ཨ་ནི་གི་ཡེ་ཤེས་མགོན་པོ་གི་ནཱ་ལེནྡྲ་གི་མགོན་ཁང་ནང་ལུ་ཡེ་ཤེས་མགོན་པོ་གི་ཨ་ནི་ཚུ་ནང་ལུ་དེ་ལས་ཏེ་མུ་སྟེགས་པ་འདི་ཚུ་གིས་གྲིབ་བཀང་། དེ་ལས་ཏེ་རྟ་རོ་མི་རོ་ཨ་ནི་འདི་ཚུ་བཙུགས། དེ་ལས་ཏེ་ཨམ་སྲུ་གི་ནང་ལས་གྲིབ་ཕོག་ནི་གི་རྫས་དགུ་ཟེར་འདུག་པ། ཨ་ནི་འདི་ཚུ་བླུགས་ཏེ་གི་སྦེ་ཏེ་ཡེ་ཤེས་མགོན་པོ་གི་མགོན་ཁང་ནང་ལུ་གྲིབ་བཀངམ་ད་ལུ་ཏེ་ཡེ་ཤེས་མགོན་པོའི་ཕྲིན་ལས་འཇུག་མ་བཏུབ་པས། དེ་ལས་ཨིན་རུང་ར་དེ་ལས་ཏེ་ཨ་ནཱ་ལས་དེ་ལས་ཏེ་ཡེ་ཤེས་མགོན་པོའི་གི་སྤྲུལ་པ་ཨོ་ལ་ཅིག་ཐོན་ཞིནམ་ལས་ད་དེ་གིས་ནཱ་ལེནྡྲ་གི་མཁན་པོ་འདི་གི་སྐུ་མདུན་བཅར། མགོན་ཁང་ནང་གི་གྲིབ་འདི་ཚུ་བསལ་དགོ་པའི་གི་ལོ་རྒྱུས། ང་བཅས་ལུ་གྲིབ་ཕོག་སྟེ་གི་སྦེ་ཡོད་ཟེར། ད་ཨ་ནི་བཟུམ་སྦེ་ ཏེ་ང་བཅས་ར་ཆ་ཁྱབ་ཀྱིས་འབད་ས་ཅིག་རུང་མིག་གིས་མ་མཐོང་མ་གཏོགས་ཅིག་ལུ་ཏེ་ལྷ་དང་ཆོས་སྐྱོང་སྲུང་མ་ཏེ་ཁོང་ཡེ་ཤེས་པའི་ལྷ་འབད་རུང་ཡང་ཁོང་ལུ་ཨ་ནི་བཟུམ་གྱི་གདུལ་བྱ་ཐུན་མོང་གི་ངོ་ནང་ལུ་དེ་གི་རྣམ་གཞག་ཡོད་པ་ཅིན་འདི་ཏེ་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་སྲུང་མི་གི་ཏེ་ལྷ་དང་སྲུང་མ་བཙན་རྒྱལཔོ་བཀའ་སྲུང་ལེ་ཤ་འོང་ལགས། ད་ཨ་ནི་འདི་ཚུ་ལུ་ང་བཅས་ར་གིས་གཟབ་གཟབ་མ་འབད་བ་ཅིན་ང་བཅས་ར་གིས་ང་བཅས་ར་ལྕོགས་གྲུབ་ཡོད་ཟེར་མནོ་བསམ་བཏང་པ་ཅིན་ཏེ་གནམ་མེད་ས་མེད་ཉེན་ཁ་ཨིན་མས་ལགས། ད་ཨ་ནི་དུས་མ་འགྱོ་ཡི་འགྱོ་ཡི་ར་ཏེ་ང་བཅས་ར་གི་ཕྱི་གི་དཔལ་འབྱོར་འདི་དང་སྟོབས་འབྱོར་འདི་ལུ་མནོ་བསམ་བཏང་སྦེ་ཏེ་ནང་ན་ལུ་ཨ་ནི་འདི་ཚུ་ལུ་མ་བརྟེན་པའི་སྒང་ལས་དེ་ལས་ཏེ་སྔར་མེད་པའི་གི་ཆུ་རུད། སྔར་མེད་པའི་གི་ནད་ཡམས། དེ་ལས་སྔར་མེད་པའི་གི་དམག་འཁྲུག། ཧེ་མ་མེད་པའི་གི་མུ་གེ། ད་ཨ་ནི་བཟུམ་སྟབས་བདེཝ་མ་བདེཝ། དེ་ལས་ཏེ་ལྷ་མ་དགའ་བའི་སྒང་ལས་ལྷ་གིས་མི་གི་སེམས་དཀྲུགས་ཏེ་ཆོས་སྐྱོང་ག་ཅི་སྦེ་མ་དགའ་ཡང་མི་གི་སེམས་དཀྲུགས་པའི་སྒང་ལས་དེ་ལས་ཏེ་རྒྱལ་ཁབ་ནང་ལུ་ནང་འཁྲུག། དེ་ལས་ཏེ་གོངམ་དང་འོགམ་མ་མཐུན། གོངམ་དང་གོངམ་མ་མཐུན། ཏེ་འོགམ་དང་འོགམ་མ་མཐུན་པའི་ཨ་ནི་བཟུམ་གྱི་ནང་འཁྲུག་འདི་ཚུ་ཏེ་ཨ་ནི་བཟུམ་གྱི་ནང་འཁྲུག་འདི་ཚུ་ཡང་ཏེ་ཐོན་མི་མེད་པ་ལགས། ད་ཨ་ནི་བཟུམ་སྦེ་ཏེ་ཧོར་གྱི་རྒྱལ་ཁབ་ནང་ལུ་ཏེ་ཐོན་དོ་མས་ལགས། ད་ཨ་ནི་འབད་ནི་འདི་གིས་ཏེ་བ་དུར་མཆོང་ལ་སྨུག་པོ་འདི་གིས་སླབ་ཨིན་ཟེར་མས་པ། ད་ཨ་ནི་འདི་ཚུ་ཏེ་འབདན་སྟེང་ཏེ་ར་ང་བཅས་ར་གི་ཧོར་གྱི་ལྷ་འདི་ཚུ་ཏེ་མ་དགའ་བའི་གི་ཏེ་རྟགས་མཚན་ཅིག་དང་ལྷ་ཐུགས་མ་མཉེས་པའི་གི་དེ་ལས་ཏེ་རྟགས་མཚན་ཅིག་ཏེ་ཐད་རི་བ་རི་ཨིན་པས་ཟེར། ད་དེ་འབད་ནི་འདི་གིས་དུས་ཚོད་ཡུན་མ་རིངམ་ནངས་པ་དང་གནངས་ཚེ་ད་ཨ་ནི་ཚུ་གི་བར་ན་ཀོ་ལུ་ར་དེ་ལས་ད་ལྷ་གི་གནས་ཁང་འདི་ཚུ་ནང་ལུ་དགྲ་ལྷ་འདི་ཚུ་གི་གནས་ཁང་འདི་ཚུ་ནང་ལུ་སོང་། དེ་ལས་ཏེ་ས་མཐོ་དྲགས་རི་མཐོ་དྲགས་ཨ་ནི་འདི་ཚུ་གི་ས་གོ་ནང་སོང་ཞིནམ་ལས་ཏེ་ལྷ་འདི་ཚུ་ལུ་དེ་ལས་གྲིབ་ཕོག་ཆོག་པ་ཅིན་ཏེ་གྲིབ་སངས་ནི་གི་ཏེ་ང་བཅས་ད་རེས་ནངས་པ་ང་བཅས་ནཱ་བཟུམ་ཅིག་འབད་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་བསང་དང་ཁྲུས་གསོལ་འབད་མི་འདི་ཚུ་ཨིན་པས། ད་རུང་ཁོང་གི་ལུགས་སྲོལ་ལས་ད་ཨ་ནི་བཟུམ་སྦེ་ཡོད་དོ་མས། ཏེ་བསང་དང་འདི་ཚུ་ཏེ་ག་གིས་འབད་འོང་མས། ད་ཨ་ནི་ཏེ་ག་ག་དེ་ཕན་ཕན་ལྷ་འདི་ཚུ་ལུ་ཏེ་གྲིབ་འདི་ཚུ་སངས་ནི་གི་ད་འདི་ཚུ་འབད་དགོ་པས་ཟེར། དེ་ལས་ཏེ་ལྷ་ཐུགས་མཉེས་ནི་གི་ལྷ་གི་གསོལ་མཆོད་འདི་ཚུ་ད་ཨ་ནི་སྦེ་དེ་ལས་ཏེ་ཕུལ་དགོཔ་ཨིན་མས་ཟེར། ཏེ་དེ་མེན་མི་གི་ད་གཞན་མི་འདི་ཚུ་གཉིད་ལམ་གཞན་མི་འདི་ཚུ་ལུ་ཏེ་ང་ལོ་རྒྱུས་སླབ་ནི་མེད་ཟེར། གེ་སར་རྒྱལཔོ་ཟེར་མི་འདི་གིས་ཁྱོད་ཀྱི་ཏེ་ལོ་རྒྱུས་འདི་མཚམས་ཚད་ར་སོང་ཡི་ཟེར། དེ་ར་མ་ཚད་གེ་སར་རྒྱལཔོ་ཁོ་བདུད་ཀྱི་བཟའ་ཟླ་ཨིན་ཟེར་མི་འདི་ངེ་གི་ཁ་ཐུག་ལས་འབད་བ་ཅིན་བདེན་བདེན་པའི་གི་བློ་ར་ཨིན་པས་ཟེར། བདེན་ཐག་ཆོད་ར་གི་བློ་ར་ཨིན་པས་ཟེར། ཏེ་དེ་ར་མ་ཚད་དང་ཅིག་གཅིག་ཁ་ལས་ར་ཨ་ནི་མོམ་མཁནམ་ག་གིས་སླབ་རུང་ར་འཛོམས་པ་སྤུན་གསུམ་འདི་ཚུ་གིས་དེ་ལས་ཏེ་གེ་སར་རྒྱལཔོ་འདི་བདུད་ཀླུ་བཙན་འདི་གི་བཟའ་ཟླ་ཨིན་ཟེར་མི་འདི་ཏེ་ངེའི་ཁ་ཐུག་ལས་འབད་རུང་ཏེ་ཐག་ཆོད་འབད་ཆོད་ཨིན་པས་ཟེར། དེ་ལས་ཏེ་འདི་མེན་པ་ཅིན་ཏེ་ཁོ་ཡོད་དགོཔ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མར་ཧོར་གྱི་རྒྱལ་ཁབ་འདི་ཚུ་ཐལ་བར་བརླག། རྫོང་འདི་ཚུ་བདས་པ་མ་ཚད་ཏེ་སེང་ལྕམ་གྱི་བྱ་མཁར་ཟེར་མི་འདི་ཚུ་དེ་ལས་ཏེ་བདས། དེ་ལས་འདི་དང་བསྟུན་ཏེ་སྦེ་གི་གླིང་གི་དཔའ་བརྟུལ་ནང་ཆུང་ཤོས་ཁོ་རའི་གི་ཕོ་རྒནམ་དང་ནུ་གཅུང་འདི་ཚུ་བསད། དེ་ལས་ཏེ་ཁོ་རའི་གི་ཨམ་སྲུ་ང་བཅས་ཀྱིས་བཙན་འཕྲོག་འབད་དེ་གིས་སྦེ་ད་ཨ་ནི་སྦེ་འཁྱིད་འོང་སྟེ་གིས་སྦེ་ད་དུས་ཚོད་ག་དེམ་ཅིག་འགྱོཝ་སྨོ་ཟེར། ད་ཏེ་ལོ་དང་ཟླཝ་གིས་མི་དོ་ཡ་ཟེར། ད་ལོ་ལོ་སྦེ་གནམ་མེད་ས་མེད་ཡར་སོ་ཡི་ཟེར། ད་ཨ་ནེམ་ཅིག་གི་ནང་ན་ར་ཁོ་ཡོད་དགོ་པ་ཅིན་འདི་ད་འོང་ནི་གི་དུས་ཚོད་འདི་རན་ར་རན་ཆི་ཡི་ཟེར། དུས་ཚོད་ཨ་ནེམ་ཅིག་ཡར་སོ་སོ་ཅི་རུང་ར་ཁོ་མ་འོང་མི་འདི་ག་ཅི་སྨོ་ཟེར། ཁོ་མེད་པའི་གི་རྟགས་ར་ཨིན་ཟེར། ཡང་ཅིན་མ་ཅིན་ཁོ་ཧོར་ལུ་ཏེ་འདྲོག་ར་འདྲོག་པའི་གི་རྟགས་ཨིན། དེ་གིས་སྦེ་ཁོ་མ་འོང་མི་ཨིན་ཟེར། ད་ང་བཅས་གླིང་གི་ཧོར་གྱི་དམག་འདི་ཚུ་གིས་སྦེ་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་དང་དེ་ལས་ཏེ་ཧོར་གྱི་མི་སྟོང་ཕྲག་སྟོང་ཨ་ནི་སྦེ་བསད་དེ་གིས་སྦེ་ཏེ་ག་དེ་སྦེ་ཨིན་རུང་ར་མཇུག་མཐའ་མཇུག་ཏེ་རྒྱལ་ཁབ་འདི་ང་བཅས་ཧོར་གྱིས་ལེན་ཏེ་སྦེ་ཡོད་ཟེར། ད་དེ་གི་ནང་ན་ལུ་ཏེ་ཁོ་མི་གཅིག་གིས་སྦེ་ཁོ་མི་གཅིག་ག་དེམ་ཅིག་སྦེ་ཡོད་མི་ནི་མས། ཡོད་ས་ཅི་རུང་ར་ཁོ་མི་གཅིག་གིས་འདི་ཧོར་ལུ་ལཱ་མི་ཁེལ་འོང་མེན་ན་ཟེར། ང་བཅས་ཀྱི་ཧོར་གྱི་ས་མཚམས་བདའ་སྟེ་གིས་སྦེ་སྒོ་སྲུང་མ་ལྷོད་ལྷོད་སྦེ་ཡོད་ཟེར། ཨ་ནི་འདི་ཚུ་གཤགས་ཏེ་གིས་སྦེ་སྒོ་སྲུང་འདི་ཚུ་ལས་དེ་ལས་ཏེ་བདས། སྒོ་སྲུང་འདི་ཚུ་བཅོམ། ད་ཨ་ནི་སྦེ་དམག་འཁྱིད་དེ་གིས་སྦེ་ད་ནཱ་ཧོར་གྱི་རྒྱལ་ཁབ་ནང་འོང་། དེ་གི་སྐབས་ལུ་ཧོར་གྱི་བ་དུར་དང་ཤན་པ་འདི་ཚུ་གིས་ཁོ་གི་གདོང་མི་ལོག་ཟེར། ཁོ་གི་བྱམས་ཤིང་མི་ལང་ཟེར། དེ་ལས་འདི་ར་མ་ཚད་ཁོ་འོངམ་ད་ལུ་དེ་ལས་ཕོ་བྲང་ཡར་གཟིགས་བཀའ་དྲིན་འདི་གིས་ཁོ་གི་གདོང་མི་ལང་ཟེར། ཁོ་གི་བྱམས་ཤིང་མི་ལང་། ཁོ་གིས་ལྟོ་བཏང་འོང་ཟེར་མི་འདི་འདི་ཏེ་འགྱུར་འོང་སྨ་རེ་ཟེར། ཁྱོད་ ཐང་རྩེ་གཡུ་འབྲུག་ཁྱོད་ཀྱིས་ནམ་ར་སླབ་རུང་ར་འདྲོག་བྱེལ་འཐབ་པའི་གི་ལོ་རྒྱུས་ཚ་ཁ་མ་ཚུད་པའི་གི་ལོ་རྒྱུས་འདི་ད་ཨ་ནེམ་ཅིག་སྦེ་བཞག་ད་པ་ཅིན་དགའ་ནི་འདྲས་མེན་ན་ཟེར་ཨ་ནི་སླབ་མས། ཁོ་ཡང་མ་ཕན་ཅིག་མས་པ། ད་དེ་ལས་ཏེ་དེ་གི་སྐབས་ལུ་དོ་རུང་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་གིས་ཏེ་དེ་སྦེ་སླབ་ཡི་ཟེར་སླབ་མས། རྨི་ལམ་ལུ་རྟགས་མཚན་ག་ཅི་ཡོད་ནི་ཟེར་མས། རྨི་ལམ་ཟེར་མི་འདི་རང་བཞིན་གྱིས་མཐོངམ་མས་ཏེ་ཟེར། རང་བཞིན་གྱིས་མཐོང་མི་གི་རྨི་ལམ་འདི་ལུ་རྟགས་མཚན་ཟེརཝ་མེད། རྣམ་རྟོག་ལང་དགོཔ་མེད་ཟེར། རྨི་ལམ་ག་དེ་སྦེ་མཐོང་ཟེར་སླབ་མས་ཏེ། ཁྱིམ་ཐོག་ཁ་ལུ་གླང་མོ་ཡི་གཉིད་ལམ་མི་མཐོང་ཟེར་སླབ་མས། དེ་ལས་ཕུ་ཐག་གི་ནང་ན་ལུ་བྲེ་བཙུགས་པའི་གི་གཉིད་ལམ་མི་མཐོང་ཟེར་སླབ་མས། ཨ་ནི་མ་ཡིན་པའི་གི་ག་ཅི་གི་གཉིད་ལམ་ཡང་མཐོང་ནི་ཡོད་ཟེར་སླབ་མས། དེ་ལུ་ཁྱོད་རྣམ་རྟོག་ལང་དགོཔ་ཅིག་མིན་འདུག་ཟེར་མས། ཏེ་ཨིན་ཟེར་ཅི་རུང་ར་ཧོར་གྱི་ལྷ་འདི་ཚུ་ལུ་གསོལ་མཆོད་ཕུལ། དེ་ལས་བསང་གི་མཆོད་པ་འདི་ཚུ་ཕུལ་འབད་ནི་འདི་འབདན་ཏེ་ལེགས་ཤོམ་ཨིན་པས་ཟེར། ད་འདི་མེན་མི་གི་རྨི་ལམ་ལུ་དེ་ལས་ཏེ་བརྟག་ཞིབ་ཅིག་འབད་ལོ་ག་ཅི་ལོ་ཟེར་ལེ་ཤ་ཨིན་པས། དེ་ལུ་ངེ་གི་ཁ་ཐུག་ལས་ཡིད་ཆེས་ག་ནི་མེད། དེ་ལུ་གཟབ་གཟབ་འབད་དགོ་ལོ་ཚོད་བཟུང་དགོ་ལོ་ཟེར་རྨི་ལམ་འདི་ལུ་བསྟུན་ཞིན་ན་སྦེ་ག་ཅི་ལོ་གུ་ཅི་ལོ་ཟེར་ལེ་ཤ་སླབ་མས། ངེ་གི་ཁ་ཐུག་ལས་དེ་ལུ་ཡིད་ཆེས་མེད། ཆ་འཇོག་མེད། རྒྱབ་སྐྱོར་མེད་ཟེར། ད་ཨ་ནི་སྦེ་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་འདི་གིས་དེ་ལས་ཁོ་དེ་ལས་ཏེ་ཁོ་གིས་འདི་ཆ་འཇོག་མེདཔ་བཟོ་ད་ཡི་ཟེར་མས། ད་དེ་གི་སྐབས་ལུ་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་གིས་དེ་ལས་ཏེ་ཁོང་གཉིས་ཀྱི་རྒྱབ་ཁ་ལས་སྦེ་དེ་ལས་རྒྱབ་སྐྱོར་གནང་ཡི་ཟེར་མས། ཨིན་ཨིན་ཨིན་ཟེར། ད་བ་དུར་མཆོང་ལ་སྨུག་པོ་འདི་དང་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ཁྱེད་དམག་དཔོན་གཉིས་ཀྱིས་གསུངས་མི་འདི་བདེན་ར་བདེན་ཟེར། ཁྱེད་ཀྱིས་སླབ་མི་འདི་བདེན་ར་ཨིན། དེ་དེ་སྦེ་ར་ཨིན་ཟེར། ང་གུ་ཡངས་གནམ་གྱི་རྒྱལ་པོ་ལུ་བསོད་བདེ་བསོད་ནམས་ཡོད་ནི་འདི་གིས་ར་དགྲ་བྱང་ཕྱད་འདི་ཚུ་ངེ་གི་བཟློག་པའི་གི་གནས་མེད་ཨིན་ཟེར། ང་ལུ་བསོད་བདེ་བསོད་ནམས་ཡོད། མངའ་ཐང་དགུང་ལས་ཡར་ནི་འདི་གིས་ར་ཏེ་ངེ་གི་དགྲ་བྱང་ཕྱད་འདི་ཚུ་ངེ་གི་རྐང་མའི་འོག་ལས་ཡར་ལོང་མི་ཐལ་བར་ང་གིས་མར་མནན་ནི་བཞག་བཞགཔ་ཨིན། དེ་འབད་ནི་འདི་གིས་ར་ང་ལུ་བསོད་བདེ་བསོད་ནམས་ཡོད། མངའ་ཐང་ཡོད་པའི་གི་རྟགས་ཨིན། གནམ་མེད་ས་མེད་སྤྲོ་བ་ཕར་སྦེ་འབད་ཞིནམ་ཏེ་རྒྱཝ་ཡོད་དོ་མས། ད་ཨ་ནི་རྒྱཝ་འདི་ལག་པ་གིས་བཟུང་སྦེ་ད་ཨ་ནི་སྦེ་ཏེ་ཁྲི་འདི་ཁ་ལུ་མར་ལུ་ཏེ་འཇིགས་སྒྲ་བཏོན་ཏེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། ཨིན་རུང་དེ་ཚེ་ཁོང་གཉིས་ཀྱིས་བ་དུར་མཆོང་ལ་སྨུག་པོ་འདི་དང་སྟོབས་ཆེན་གླང་པོ་ཁྲ་འབར་གྱིས་སླབ་མི་གི་ལོ་རྒྱུས་འདི་དེ་ལུ་གུར་དཀར་རྒྱལཔོ་འདི་གིས་རྒྱབ་སྐྱོར་གནང་མི་འདི་ཤན་པ་རྨེ་རུ་རྩེ་གི་བློ་ལུ་ཡང་ཏེ་འཇོག་མ་བཏུབ་ཟེར་སླབ་མས། ཤན་པ་རྨེ་རུ་རྩེ་གིས་ཨའོ་ཁོང་གིས་འབད་མི་འདི་དོ་རུང་ལེགས་ཤོམ་མེན་སྨ་རེ་ཟེར། ཐང་རྩེ་གཡུ་འབྲུག་གིས་སླབ་མི་འདི་ཨིན་མས། ད་དེ་འབད་རུང་ད་ཁོང་གིས་མི་ཉན་ནི་བཟུམ་ཅིག་འདུག་ཟེར་ཡོད་ཤུལ་ཏེ་དོ་རུང་དེ་ལས་ཏེ་བྱ་ཐབས་ག་ནི་མེད་པར་སྦེ་དེ་ལས་ཏེ་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་ཨིན་མས་ལགས། ད་ཨིན་རུང་ར་ཏེ་ཁོ་གིས་ཏེ་བློ་མཇུག་བསྡུ་ད་སླབ་ཅི་ཟེར་སླབ་མས། ད་ད་རིས་ང་རའི་གི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་ཐང་རྩེ་གཡུ་འབྲུག་གིས་སླབ་མི་གི་རྨི་ལམ་འདི་ལུ་བརྟག་ཞིབ་ཅིག་བལྟ་བ་ཅིན་ང་བཅས་ར་ཆ་ཁྱབ་ཀྱིས་དེ་ལས་ཏེ་གཟབ་གཟབ་ཅིག་འབད་དགོ་མི་ཅིག་འདི་ཐད་རི་བ་རི་ར་འདུག་སྨ་རེ་ཟེར། ད་ཨིན་རུང་ར་རང་གི་མང་ཁྱི་གི་འོག་ལུ་ཡོད་མི་གི་ཏེ་དོན་ཧིང་ཨ་ནི་ཐེབས་སུ་གངམ་འདི་དང་འཁྲིལ་དགོ་ནི་འདི་གིས་ད་གཅིག་གིས་སླབ་གཅིག་གིས་ཉན་མི་བཏུབ་ནི་མས། དེ་འབད་ནི་འདི་གིས་ད་དེ་ལུ་གཟབ་གཟབ་འབད་དགོ་པས་ཟེར་མནོ་བསམ་བཏང་མི་ཡོད་པ་ཅིན་གཟབ་གཟབ་ར་འབད་ད་ཟེར། དེ་ལུ་གཟབ་གཟབ་འབད་དགོཔ་ག་ནི་མེད། གཉིད་ལམ་འདི་ལུ་རྟགས་མཚན་ཟེར་བ་མེད་ཟེར་མནོ་བསམ་བཏང་པ་ཅིན་གཟབ་གཟབ་འབད་དགོ་མ་མནོ་བ་ཅིན་གཟབ་གཟབ་འབད་དགོ་མ་མནོ་བར་ར་བཞུགས་ད་ཟེར། ཁྱོད་ར་དེ་ལས་ཏེ་རྒྱལ་བློན་འབངས་གསུམ་ཆ་ཁྱབ་ད་ཧེ་མ་ཡང་ཨ་ནི་བཟུམ་གྱི་གཏམ་དང་ལོ་རྒྱུས་ལེ་ཤ་སླབ་སྟེ་གི་སྦེ་དེ་ལས་དེ་གི་ལོ་རྒྱུས་འདི་ཚུ་དེ་ལས་ཏེ་གཏམ་དང་ལོ་རྒྱུས་སླབ་དོ་བཟུམ་སྦེ་ར་གྲུབ་འབྲས་འདི་ཚུ་ཐོན་ཡི་ཟེར། ད་ལྟོ་བཟུམ་ཅིག་འབད་ཟེར་ཅི་རུང་ར་ངེ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་བློ་མ་བདེ་བའི་གི་རྟགས་མཚན་བློ་མ་བདེ་བའི་གི་དེ་ལས་ཏེ་གི་བྱ་བ་ཨ་ནི་བཟུམ་ཙང་ཙ་ར་ཨིན་པས་ཟེར། གཞན་དེ་བཞིན་གཞན་དེ་བཞིན་ད་ང་བཅས་ར་ཆ་ཁྱབ་ཀྱིས་མཚམས་ཚོད་བཟུང་ཚོད་བཟུང་རིག་པ་བསྒྲིམས་ཏེ་གི་སྦེ་ཏེ་འབད་དགོཔ་ཨིན་པས། ཨིན་ཟེར་ཅི་རུང་ར་ད་ཁྱོད་ར་རྒྱལ་བློན་ཆ་ཁྱབ་ཁ་མཐུན་དེ་ལས་འབད་སྒང་ལས་ད་ཐང་རྩེ་གཡུ་འབྲུག་དང་ཤན་པ་ང་བཅས་གཉིས་ཀྱིས་སླབ་མི་གི་ཁ་ལུ་ཉན་མི་གི་ཏེ་མི་ཕུད་རྡོག་ཅིག་མིན་འདུག་ཟེར། ད་ཁོང་གཉིས་ཏེ་མ་པ་ཉན་མི་ཉན་ནི་མས་སྨོ་ལགས། ཏེ་ད་ཁོང་གཉིས་རྐྱབ་ད་ར་དེ་ལས་ཏེ་གེ་སར་གྱི་ཧོངས་ལས་སྦེ་ད་ཨ་ནི་སྦེ་ར་སླབ་སྡོདཔ་མས། ད་ཨ་ནི་འབདཝ་ད་ལུ་ཏེ་རོགས་ཨ་ཙི་ཙི་རྣམ་ཅོ་ཁར་ཏེ་ཉན་དགོ་མི་འདི་ནི་ཨིན་དོ་བཟུམ་ཅིག་འདུག། ད་ཨ་ནི་སྦེ་འབད་སྒང་ལས་ད་དེ་ལས་ཏེ་ཁོང་གཉིས་དེ་ལས་ཏེ་ཕྱི་ཁར་བཏོན་སུ་བཏོན་སུ་བཏོན་སུ་སྦེ་འབད་དོ་མས། ད་གདོང་བཟང་རྐྱབ་ད་ནི་ཏེ་ཁོང་གཉིས་ཆ་ར་གནམ་མེད་ས་མེད་དེ་ལས་ཏེ་དང་པ་ཡར་དམག་མི་གི་སྤྱི་ཁྱབ་མས་ཟེར་སླབ་སོ་བའི་གི་དེ་ལས་གཉིས་པ་སོངམ་ད་ལུ་ཏེ་གོ་ས་གིས་སྦེ་འགྱོ་འགྱོཝ་མེན་པར་མ་པ་ལས་ར་མི་སྟོབས་ཆེན་འབད་ནི་འདི་གིས་དང་ཕུ་འདི་མི་གི་ཁ་དྲང་དབང་ཆེ་དང་ མི་གི་གོ་ས་གིས་སྦེ་འགྱོཝ་མེན་མས་པ་ཏེ་སྨོ་ལགས། ཡར་རྒྱལཔོ་ཐོབ་དགོ་རུང་དེ་བཟུམ་སྦེ་དམག་དཔོན་ཐོབ་དགོ་རུང་དམག་རྐྱབ་སྟེ་ར་རྒྱལ་ཁ་ཐོབ་སྟེ་ར་སྟོབས་དང་ནུས་པ་ཡོད་དེ་ར་འོང་དགོ་པས། ཨ་ནི་འབད་ནི་འདི་གིས་གདོང་འདི་ཁོང་གཉིས་ཀྱི་གདོང་འདི་ག་གིས་བཟང་མི་ཚུགས་ཟེར་མས། དེ་ལས་ང་བཅས་ར་གིས་རྐྱབ་དགོ་པ་ཅིན་དེ་ལས་དེ་བཟུམ་སྦེ་གོ་ས་ཡང་གནམ་མེད་ས་མེད་འབད་ནི་འདི་གིས་དེ་ལས་ཏེ་ཕར་ཕྱི་ཁར་ཤུགས་སྦེ་སྟོན་ད་མ་ཚུགས། དེ་ར་མ་ཚད་དེ་ལས་ཏེ་ཁོང་སྐུ་འཁོར་གྱི་རིགས་ཨིན་མས་པ། ཆེན་པ་ལོ་ཐང་རྩེ་ལོ་ཟེར་མི་ཚུ་སྐུ་འཁོར་གྱི་རིགས་འབད་ནི་འདི་གིས་ག་ཅི་གི་ཁ་ཐུག་ལས་འབད་རུང་ཕྱི་ཁར་སྟོན་བཏང་མ་བཏང་དགོ་མ་བདེ། ཏེ་ནང་ན་གི་བློ་འདི་ཁོང་གཉིས་ཆ་ཨ་ནི་སྦེ་ར་སླབ་སྡོད་པས། ཁོང་གི་སེམས་ཁར་མ་པ་བློ་སླབ་སྦེ་སྦེ། ཏེ་ཡུདཔ་ཅིག་ཁ་ལས་ཁོང་ར་ཆ་ཁྱབ་དེ་ལས་ཏེ་ཁ་མཐུན་སུ་མཐུན་སུ་སྦེ་ཁོང་གཉིས་ཏེ་གྲོས་ཀྱིས་གྲོས་ཀྱིས་སྦེ་ཚུར་ཁ་མཐུན་སུ་མཐུན་སུ་སྦེ་ཏེ་ཨ་ནི་སྦེ་ཏེ་འགྱོ་དོ་ཨིན་པས། ད་ཨ་ནི་དེ་ལས་ཏེ་རྒྱལ་ཁབ་འདི་ནང་ལུ་ཕུང་རྒྱལ་ཁབ་འདི་རོགས་ཀྱི་ལག་པར་སྤྲོད་ནི་གི་རྟགས་མཚན་སྦེ་ཏེ་ཨ་ནི་རང་དང་རང་མ་འགྲིག་པའི་སྒང་ལས་ཏེ་མཐའ་མཇུག་རོགས་ཀྱི་ལག་པར་ཤོར་ཏེ་ཐག་ཆོད་སྦེ་ཆོད་མས་པ་ཏེ་སྨོ་ལགས། ད་ཨ་ནི་སྦེ་ཏེ་རྒྱལ་ཁབ་ལུ་ཤ་ཚ་མི་འདི་ག་ཨིན་ན། དེ་ལས་ཏེ་འདི་བརྟག་ཞིབ་མི་བྱེད་པར་ཕྲང་ཕྲང་ས་ར་ཁོ་གིས་ང་བློ་གསར་དྲགས་སྦེ་སླབ་མས་ཟེར་ཨ་ནི་སེམས་ཁར་སྐྱེ་ཞིནམ་ཏེ་རང་རྒྱལ་ཁབ་དང་མི་སེར་གྱི་མནོ་བསམ་མི་བཏང་མ་རང་མི་གཅིག་གི་མནོ་བསམ་བཏང་སྦེ་ཁོ་གིས་ང་ལུ་གུས་ཞབས་མིན་འདུག་ཟེར་ཨ་ནི་སྦེ་མནོ་བསམ་བཏང་སྦེ་ཞིནམ་དེ་ལས་ཏེ་མི་འདི་ཚུ་ཁྲོ་སྦེ་ཁྲིམས་ནང་བཙུགས་ཨ་ནི་སྦེ་ཏེ་འབད་དོ་མས། ཏེ་སྦེ་ཧོར་ལུ་ཨ་ནི་འགོ་བཙུགས་དོ་མས། ཏེ་ཁོང་གཉིས་འདི་ཡང་སྟོབས་ཆེ་ར་ཆེ་ནུས་པ་ཆེ་ར་ཆེ་ནི་འདི་གིས་ག་དེ་སྦེ་གསར་དྲགས་སླབ་རུང་འོག་ཁང་ནང་བཙུགས་མ་ཚུགས་པས། མར་ལས་གཞན་མི་འདི་ཚུ་འདི་ཏེ་ད་ཅི་ཡར་ལས་ཐང་རྩེ་གཡུ་འབྲུག་གིས་སླབ་དོ་བཟུམ་སྦེ་དེ་ལས་ཏེ་ཡར་བློ་ཨ་ཙི་ཙི་སླབ་ཞིནམ་ཏེ་འདི་ཚུ་བཟུང་ཞིནམ་སྦེ་འོག་ཁང་ནང་བཙུགས་དོ་མས། ཏེ་རང་གིས་ཨིནམ་ག་ནི་འབད་ནི་མེད། རོགས་ཀྱིས་ཏེ་ཨིནམ་འབད་མི་འདི་འབདཝ་མས་ཟེར་སླབ་ཞིནམ་དེ་ལས་ཏེ་ཕྲང་ཕྲང་ས་ར་འོག་ཁང་ནང་བཙུགས་པས། ད་ང་བཅས་གཉིས་ལུ་ཏེ་ད་གཞན་དེ་བཞིན་ཨ་ནི་སྦེ་ཨིན་པས། ཨིན་རུང་ང་བཅས་གཉིས་ལུ་ཁ་ཉན་མི་གི་མི་ག་ཡང་མིན་འདུག། ད་ཐབས་ར་མེད་སྨ་རེ་ཟེར། ད་ཨ་ནི་སྦེ་སླབ་སུ་ཅི་རུང་ར་དེ་ནང་སྡོད་མི་ཚུ་གིས་ཏེ་མ་གོ་ཟེར་སྟབས་བདེ་གི་སྦེ་སྡོད་དེ་གི་སྦེ་ཁོང་གཉིས་ཀྱི་བློ་འདི་ལུ་ལན་ག་ནི་ཡང་མི་འཇལ་ཟེར་མས། ཨིན་མས་སླབ་མ་བཏུབ་མེན་མས་སླབ་མ་བཏུབ་སྦེ་དེ་ལས་ཨ་ནི་གི་ཤན་པ་གི་བློ་འདི་དེ་ལས་ཏེ་ཡར་དང་ཆ་མེད་སྦེ་ཏེ་མ་གོ་ཟེར་སྟབས་བདེ་གི་སྦེ་ཏེ་ཨ་ནི་སྦེ་དེ་ལས་ཏེ་སྡོད་ཡི་ཟེར་སླབ་མས། ད་དེ་ལས་ཏེ་དེ་གི་བློ་འདི་དེ་ཅིག་སྦེ་མཇུག་བསྡུ་བཞག་པའི་ཤུལ་ད་མཇུག་ལུ་དེ་ལས་ཏེ་ད་ཧོར་གྱི་ལྷ་འདི་ཚུ་ལུ་གསོལ་མཆོད་ཕུལ་ནི་འདི་དང་ཧོར་གྱི་ལྷ་འདི་ཚུ་ལུ་གྲིབ་ཕོག་མི་འདི་སངས་ནི་གི་དོན་དག་ལུ་ད་ཧོར་གྱི་བླ་མ་རྙིང་མའི་ཨ་ཆུ་གུ་རུ་ཟེར་མི་འདི་ལྷ་གསོལ། དེ་ལས་ཏེ་བསང་མཆོད་འདི་ཚུ་བཏང་མ་ལུ་བཏང་ནི་སྦེ་ཏེ་གྲོས་ཐག་ཆོད་ཅི་ཟེར་མས། ད་ཨ་ནི་འདི་ག་གིས་ཨིན་པས་ཨིན་པས་ཟེར་ཏེ་ཆ་འཇོག་འདུག་ཟེར་ཨིན་མས་པ་ལགས། ད་དེ་ལས་ཏེ་དེ་ཚེ་ཚོགས་འདུ་འདི་ཏེ་དེ་ཚེ་གི་ཞལ་འཛོམས་འདི་ཨ་ནེམ་ཅིག་སྦེ་གྲོལ། གྲོས་འཆར་འདི་ཨ་ནེམ་ཅིག་སྦེ་བཅད་བཞག་སྦེ་འབད་ཞིནམ་ད་དེ་ལས་ཏེ་རྙིང་མའི་ཨ་ཆུ་གུ་རུ་འདི་དེ་ལས་ཏེ་ཧོར་གྱི་ལྷ་གི་གནས་ཁང་རྩ་ཆེ་ས་ཆེ་ས་ང་བཅས་འབད་བ་ཅིན་ཏེ་ཐིམ་ཕུག་བདེ་ཆེན་ཕུག་བཟུམ། དེ་ལས་ཏེ་ཕར་མགར་ས་གོང་མ་འདུག་སྨོ་ལགས། སེའུ་ལ་གོང་མ་གི་གནས་ཁང་ཨ་ནི་བཟུམ་ཡོད་སའི་གི་ཤར་གྱི་ར་དྲ་བའི་གི་གནས་ཁང་ཀྲོང་གསར་དམུ་བཙན་གྱི་གནས་ཁང་ཡོད་དོ། ཨ་ནི་བཟུམ་སྦེ་ཧོར་གྱི་ལྷ་འདི་ཚུ་བཞུགས་སའི་གི་ས་གོ་གནས་ཁང་སོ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 ་ཡོད་ཟེར་མས། ད་ཨ་ནི་འདི་ཚུ་ནང་ལས་དོ་རུང་གནས་ཁང་གཙོ་ཆེན་འདི་ཚུ་ནང་ལས་ཕར་ལུ་དེ་ར་འདི་ཐེའུ་རང་རྐང་ཐང་ཁྲ་གསུམ་ཨ་ནི་འདི་ཚུ་གི་ལུ་གསོལ་མཆོད་ཕུལ་ནི་གི་དོན་དག་ལུ་དེ་ལས་ཏེ་ཁོང་གི་རྟེན་གཟུགས་དེ་ལས་བཙུགས་ནི་ཡོད་དོ་མས། གཡག་ད་ཨ་ནི་བཟུམ་ཡོད་དོ་མས། ཏེ་འདི་ཚུ་འཁྱིད། དེ་ལས་ཏེ་རྙིང་མའི་ཨ་ཆུ་གུ་རུ་ཁོ་རའི་རྟ་ཁ་མེན་པར་ཏེ་ཁོ་ཐུགས་མཉེས་པའི་གི་རྟེན་གཟུགས་འདི་གཡག་འབད་ནི་འདི་གིས་ཏེ་གཡག་ཁ་ལུ་དེ་ལས་ཏེ་གདན་འདི་ཚུ་རྐྱབ་སྦེ་ཏེ་ཁོ་ཡང་ཨ་ནི་ཁར་བཞོན་སྦེ་འབད་ཞིནམ་ད་ཧོར་གྱི་རྫོང་གསར་ཟེར་ཡོད་དོ་མས། ད་ཨ་ནི་སྤྱིར་བཏང་གི་ཧོར་སྡེ་དམར་ནག་12ཟེར། དེ་ལས་འདི་གི་ནང་དོན་ཉིད་ལས་དེ་ལས་འདི་ཨ་ནི་ག་ཅི་ལོ་རྫོང་ཁག་ད་ང་བཅས་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་རྫོང་རྙིངམ་ཁག་ཆེ་ཤོས་སྤུ་ན་ཁ་རྫོང་ལོ་ཐིམ་ཕུག་རྫོང་ལོ་སེམས་རྟོགས་ཁ་རྫོང་ལོ་སྤ་རོ་རྫོང་ལོ་ཟེར་རྫོང་དྲུག་དེ་ཅིག་བརྩི་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ཧོར་གྱི་རྒྱལ་ཁབ་ནང་ལུ་རྫོང་ཆེན་གསུམ་ཡོད་ཟེར་སླབ་མས། ཨ་ནི་ལྷ་འདི་ཚུ་ཆོས་ག་ཅི་གུ་ཅི་འབདཝ་ད་ལུ་གཙོ་ཆེན་འདི་ཨ་ནི་འདི་ཚུ་གིས་འབད་དགོ་ཟེར་སླབ་མས། ད་ཨ་ནི་ནང་སྡོད་མི་གི་གྲལ་ཁ་ལས་དེ་ལས་ཏེ་མི་སྡེ་ཚན་རེ་སྡེ་ཚན་རེ་འགོ་དཔོན་རེ་འགོ་དཔོན་རེ་འཁྱིད། རྫོང་ཨ་ནི་གསུམ་གྱི་རྫོང་གསུམ་གྱི་ནང་ན་ལས་ཏེ་རྫོང་དཔོན་བཟུམ་མའི་གི་དེ་ལས་ཏེ་མི་མཐོ་ཤོས་དཔོན་རེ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 ་འཁྱིད། ད་དེ་ལས་ཏེ་བ་དུར་དང་ཤན་པ་གི་ཚུ་གི་གྲལ་ཁ་ལས་དེ་ལས་ཏེ་ཐང་པ་བུ་ཡི་ལོ་རྒས་ཟེར། དེ་ལས་ཏེ་འབུམ་པའི་གི་ཤོག་ཟེར་ཡོད་དོ་མས། ཨ་ནི་ནང་ལས་དེ་ལས་ཏེ་དམག་སྡེ་ཚན་ཅིག་འཁྱིད་སྦེ་ད་དེ་ལས་ཏེ་དང་པ་ར་ནི་བྱེ་རི་སྟེང་གཤོང་ཟེར་མི་འདི་གི་ལ་ཁ་ལུ་དེ་ལས་ཏེ་ཐེའུ་རང་གསུམ་ཨ་ནི་གི་གནས་ཁང་ངོ་མ་འདི་ཨ་ནི་ཡོད་ཟེར་སླབ་མས། ད་ཨ་ནི་ནང་ལུ་དེ་ལས་ཏེ་ཧོར་གྱི་ལྷ་འདི་ཚུ་དེ་ལས་ཏེ་བསང་གི་མཆོད་པ་གསེར་སྐྱེམས་ཀྱི་མཆོད་པ་གསོལ་མཆོད་ཕུལ་བ་ལུ་ད་ཨ་ནི་ནང་ལུ་ཏེ་ནཱ་ལས་ཕར་སྦེ་དེ་ལས་ཏེ་སོང་ཡི་ཟེར་ཨིན་པས་ལགས། ད་ཨ་ནི་ནང་ལུ་ལྷོད་སྦེ་ཏེ་ཁོང་གིས་ཆ་ཁྱབ་སྦེ་ དེ་ནང་ལུ་དང་པ་ར་བསང་མཆོད་ཅིག་བཏང་ནི་སྦེ་ཏེ་བསང་མཆོད་ཕུལ་ནི་གི་བཅའ་སྒྲིག་འདི་ཚུ་རྐྱབ། ཨ་ནི་སྦེ་སྡོད་སྡོད་པའི་གི་བར་ན་ཀོ་ལུ་ར་ཁོང་ཆ་ཁྱབ་དེ་ནང་ལུ་བསང་བཏང་ནི་གི་བཅའ་སྒྲིག་རྐྱབ་ཨིན་སྡོད་པའི་གི་བར་ན་ཀོ་ལུ་ར་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེར་བའི་གི་མེད་པར་ར་མི་གསུམ་འབད་མི་ཅིག་ད་ཨ་ནི་སྦེ་མཐོང་དོ་ཟེར་མས། གནམ་ལྕགས་ཁ་ལུ་མར་ལུ་ཏེ་སྐྱེས་པ་དཔའ་བོ་འདི་ཚུ་གིས་ཨ་ནི་སྦེ་བཏང་ནི་ཡོད་དོ་མས། རྡོ་གི་ཨ་ལོང་བཟུམ་སྦེ་བསད་བཅུག། གནམ་ལྕགས་ཁ་ལུ་ཀྲོག་སི་སི་སྦེ་སྦོམ་སྦེ་ཨ་ནི་སྦེ་བཏང་མི་གི་དེ་ལས་མི་དེ་ལས་ཏེ་མགུ་ཏོ་ཁ་ལུ་སྐྱ་འདི་ཚུ་ཡང་ཡར་བསྡམས། དེ་ལས་ཏེ་ཨ་ནི་བཟུམ་འབད་བ་ཅིན་དེ་ལས་མར་འོག་ལུ་ཞོན་ནི་གི་རྟ་དེ་དེ་ལས་ཏེ་ར་ཁར་ཞོན་ཏེ་མས་ཟེར་མས། ར་དེ་ལས་ཏེ་མ་འདྲ་འདྲཝ་ཨ་ནི་གསུམ་ཁར་ཞོན། མི་འདི་ཚུ་ཡང་མ་འདྲ་འདྲཝ་གསུམ་འདུག་ཟེར་མས། མི་གནམ་མེད་ས་མེད་འཇིགས་སྐྲག་ཤི་ཤི་སྦེ། དེ་ལས་མི་གི་བཟོ་ལྟ་འདི་བཟུམ་ཅིག་འབད་བ་ཅིན་བོད་ཀྱི་མི་ད་ཨ་ནི་ཁམས་པ་ཟེར་འདུག་པ་སྨོ་ལགས། ཨ་ནི་གི་བཟོ་ལྟ་འབད་མི་ཨིན་མས་ཟེར་སླབ་མས་ལགས། དེ་ལས་དེ་ར་བཟུམ་སྦེ་ད་གཟུགས་ཁ་ལུ་གི་གོ་ལ་འདི་ཚུ་ཡང་ཏེ་ད་མ་འདྲཝ་མ་འདྲཝ་སྦེ་ལྷ་གི་ཆས་བཟུམ་སྦེ་ཏེ་ཨ་ནི་བཟུམ་སྦེ་དེ་ལས་ལག་པ་ལུ་དེ་ལས་ཏེ་སྟག་ཁྱུ་དོམ་ཁྱུ་ཟེར་ཡོད་དོ་མས། ཨ་ནི་གསུམ་ལག་པར་བཤེད་སྦེ་འབད་ཞིནམ་དེ་ལས་ཏེ་ཐོན་ཏེ་ཟེར་ཨིན་པས་ལགས། ཏེ་ཨ་ནི་གསུམ་འོང་མི་ཤུལ་ཕྲང་ཕྲང་ས་ར་ཡར་བླམ་འདི་གི་སྐུ་མདུན་བཅར་སྦེ་ཨ་ནི་མི་འདི་གསུམ་ཆ་དེ་ལས་ཏེ་མི་གསུམ་འདི་གིས་སྦེ་ཏེ་བླམ་འདི་གི་སྐུ་མདུན་བཅར་སྦེ་འབད་ཞིནམ་ཏེ་ཨ་ཕྱི་གུ་རུ་ཟེར་བླ་མ་གནམ་མེད་ས་མེད་ཧོར་གྱི་རྒྱལ་ཁམས་ནང་ལུ་བླམ་སྤྱི་བོ་མེད་ཟེར་ཁོ་གནམ་མེད་ས་མེད་སྦོམ་མས་པ་རུང་ཧོར་གྱི། ད་ཨ་ནི་གི་ལུ་སྐུ་མདུན་བཅར་སྦེ་ཁྱོད་ག་ཏེ་ལས་བྱོནམ་ཨིནམ་ཟེར། དེ་ལས་ཏེ་ས་གང་གི་ཕྱོགས་སུ་ལུ་དེ་ལས་ཏེ་བྱོན་ནི་ཨིན་མོ་ཟེར་གྱི་ཏེ་ལོ་རྒྱུས་འདི་ཚུ་དེ་སྦེ་དྲིཝ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ཨ་ནི་ཁོང་གསུམ་འདི་དེ་ལས་ཏེ་དཔོན་གེ་སར་རྒྱལ་པོའི་གི་སྤྲུལ་པ་ཨིན་ཟེར་མས་པ་ལགས། ཨ་ནི་ཁོང་ད་རེས་ནངས་པའི་གི་སྨྱུག་མའི་ཨ་ཕྱི་གུ་རུ་འདི་བསྒྲལ་དགོ་པས་པ་ཏེ། ཨ་ནི་གི་དོན་དག་ལུ་ཏེ་སྤྲུལ་པ་སྟོན་ནུག་ཨིན་པས། ཏེ་ཧོར་གྱི་འདི་ཚུ་གིས་དེ་ནང་ཡོད་མི་འདི་གེ་སར་རྒྱལ་པོའི་གི་སྤྲུལ་པ་ཨིནམ་མ་ཤེས་ཟེར་མས། ད་ཁོང་གིས་མནོ་བསམ་བཏང་ཅི་ཟེར་མས། ནཱ་ལུ་མི་གཞན་དང་གཞན་ག་ཐོབ་སྦེ་ཨ་ནི་གི་གནས་ཁང་འདི་ནང་ལུ་འོང་ཡང་མི་ཚུགས་དོ་མས། བཏང་ཡང་མི་བཏུབ་དོ་མས། མར་ལས་ས་མཚམས་ཀྱི་མར་ལས་མི་གིས་ར་དེ་ལས་སྲུང་སྐྱོབ་འདི་ཚུ་གིས་སྲུང་སྟེ་གི་སྦེ་སྤྱིར་བཏང་གི་མི་འདི་ཚུ་འདི་ནང་བཏང་ཡང་མི་བཏུབ་མས། ཏེ་ག་དེམ་ཅིག་སྦེ་མི་གྲིབ་ཅན་ཡོད་རུང་འདི་ནང་བཏང་མ་བཏུབ་པར་ལྷ་འདི་ཚུ་གིས་ར་གནས་ཁང་ནང་འོང་མི་གི་གོ་སྐབས་ར་བྱིན་མི་བཏུབ་དོ་མས། ཏེ་ཁོང་ཆ་ཁྱབ་ཀྱིས་མནོ་བསམ་བཏང་ཅི་ཟེར་མས། ཝའི་ཏེ་ང་བཅས་ར་གི་ཐེའུ་རང་སྤུན་གསུམ་གྱི་སྤྲུལ་པ་ཨིནམ་འོང་ནི་མས་སྨ་རེ་ཟེར། ད་རིས་ང་བཅས་འདི་ནང་ལུ་བསང་མཆོད་ཕུལ་བར་གསོལ་མཆོད་ཕུལ་བར་འོངམ་ད་ལུ་ཁོང་ཡང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ཀྱི་གདོང་ཁ་ལུ་སྤྲུལ་པ་བཟུམ་ཅིག་སྦེ་སྟོན་ཏེ་གི་སྦེ་འོངམ་ཨིན་མས་ཟེར། ཨ་ནི་སྦེ་མནོ་བསམ་བཏང་མི་ཤུལ་སྨྱུག་མའི་ཨ་ཕྱི་གུ་རུ་འདི་གིས་བརྟག་ཞིབ་ག་ནི་ཡང་མ་བྱས་ཟེར་མས། གཞན་ཁོ་ལུ་མངོན་ཤེས་ཕྲ་ལ་ཕྲན་ཚེགས་རེ་ཡོད་ཟེར་མས། མངོན་ཤེས་ཡོད་ཟེར་མས། ཨིན་རུང་ར་གེ་སར་རྒྱལ་པོའི་གི་ཐུགས་རྗེ་ནུས་པ་ལྷ་དང་སྲུང་མའི་གི་ཐུགས་རྗེ་ནུས་པ་གིས་སྦེ་དེ་ཚེ་ཁོ་གི་མངོན་ཤེས་འདི་ཕར་འགྱུར་མ་བཏུབ་བཟོ་སྟེ་གི་སྦེ་ཡོད་ཤུལ་དེ་ལས་ཏེ་ཁོ་གིས་ད་ཁོང་གི་སྤྲུལ་པ་ཨིནམ་འདྲས་ཟེར་མི་འདི་ག་ཐག་བཅད་འབད་ཤུལ་ཏེ་སྨྱུག་མའི་ཨ་ཕྱི་གུ་རུ་ཏེ་ལན་འདི་དེ་སྦེ་སླབ་ཅི་ཟེར་མས། ང་བཅས་གྲོགས་ང་བཅས་ཆ་ཁྱབ་ད་ཕོ་བྲང་ཡ་རྩེ་ཀ་ཕྲེང་གི་ནང་ན་ལས་ལྷོ་གུར་དཀར་རྒྱལ་པོའི་གི་བཀའ་ལྟར་དུ་གི་སྦེ་འོངམ་ཨིན་ཟེར། ད་རིས་ནཱ་ལུ་གསོལ་མཆོད་འདི་དང་བསང་མཆོད་འདི་ཚུ་ཕུལ་བཞག་སྦེ་ཏེ་ལོག་སྟེ་གི་སྦེ་དོ་རུང་ཡང་ཏེ་ཕོ་བྲང་ཡ་རྩེ་ཀ་ཕྲེང་ནང་ན་ར་གུར་དཀར་རྒྱལ་པོའི་གི་སྐུ་མདུན་ཏེ་ལྷོད་སྦེ་ར་འགྱོ་དགོ་འོང་ཟེར། ད་ཨ་ནི་སྦེ་ང་བཅས་ཆ་ཁྱབ་ཏེ་ཧོར་གྱི་ལྷ་འདི་ཚུ་ལུ་བསང་དང་གསོལ་མཆོད་འདི་ཚུ་ཕུལ་བར་ད་ཨ་ནི་སྦེ་འོངམ་ཨིན་ཟེར། འདི་ནང་འོང་དགོ་མི་གི་དོན་དག་འདི་ཕྱི་གི་དགྲ་འདི་ཚུ་ཏེ་ནང་ན་མ་ཤོར། དེ་ལས་ཏེ་ནང་གི་རྒྱུ་ནོར་ལོངས་སྤྱོད་འདི་ཚུ་དེ་ལས་ཏེ་ཕྱི་ཁ་ལུ་མ་འགྱོ། ཚེ་དང་སྲོག་དཔལ་དང་འབྱོར་པ་གཡང་འདི་ཚུ་ད་ཨ་ནི་སྦེ་ཕྱི་ཁ་ལུ་མི་བཏང་ནི་གི་དོན་དག་ལུ། དེ་ལས་རྒྱལ་ཁབ་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་མི་འོང་ནི་གི་དོན་དག་ལུ་ཏེ་ཨ་ནི་ཁྱེད་ལྷ་འདི་ཚུ་ལུ་གསོལ་མཆོད་ཕུལ་ཞིནམ་ལས་ལྷ་གི་ཐུགས་ཀྱི་འདི་ཚུ་བསྐུལ་བར་འོངམ་ཨིན་ཟེར། ད་ཨ་ནི་སྦེ་སླབ་སྦེ་ཡོད་ཤུལ་ད་དེ་ལས་ཏེ་བསང་གི་ཤིང་འདི་ཚུ་འཐུ། བསང་གི་ཤིང་འདི་ཚུ་འཐུ། དེ་ལས་ཏེ་བསང་འདི་ཚུ་བསྐྱལ་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཚུ་བླུགས་ཏེ་ཡོད་པས། ད་ཨ་ནི་ཏེ་མ་ཉིནམ་ལྷ་ཐེའུ་རང་དཀར་ནག་ཁྲ་གསུམ་འདི་ཚུ་མཆོདཔ་ད་ལུ་ར་དཀར་པོའི་གི་ཨོམ་གྱིས་མཆོད་དགོ་དོ་མས་ཏེ། ད་ཨ་ནི་འདི་ཚུ་གི་མཆོད་པ་ཕུལ་བ་ཅིན་དེ་ལས་ཏེ་ཁོང་ཐུགས་མཉེས་པས་ཟེར་ཏེ་ད་ཨ་ནི་སྦེ་ཁོང་ཐུགས་མཉེས་པའི་གི་གསོལ་མཆོད་འདི་ད་ཨ་ནི་སྦེ་ཕུལ་དོ་མས། ད་ཨ་ནི་སྦེ་ཏེ་གྲ་སྒྲིག་རྐྱབ། དེ་ལས་ཏེ་བསང་མཆོད་འདི་ཚུ་བཏང་། ད་ཨ་ནི་སྦེ་འབདཝ་ད་འབད་བ་ཅིན་མི་གསུམ་འདི་གིས་སླབ་མས་ཟེར་སླབ་མས། སྨྱུག་མའི་ཨ་ཕྱི་གུ་རུ་ཟེར་སླབ་ནི་གི་འདི་གིས་སྦེ་ད་ད་རིས་འདི་ཁག་ཆེ་དུས་ཚོད་ཨིན་མས། ཨ་རྟག་འདི་ཞི་མཆོད་པ་ཨིན་པས་ཟེར། ད་རིས་འདི་ཁག་ཆེ་ཡི་གི་དམག་གི་དྲག་པོའི་གི་ཕྲིན་ལས་ཨིན་པས། དེ་འབད་ནི་འདི་གིས་ར་དཀརཔོ་གི་ཨོམ་དང་འདི་ཚུ་གིས་ང་བཅས་ཀྱིས་ངོ་མི་ཚུགས་འོང་ཟེར། ང་བཅས་ལུ་གི་གསོལ་མཆོད་ཀྱི་དོན་མི་བཏུབ་ཟེར། ང་བཅས་ཀྱིས་ངོ་མི་ཚུགས་འོང་ཟེར། དེ་ལས་འདི་ནང་ཡོད་མི་གི་དེ་ དེ་ལས་ཏེ་བསང་གི་རྫས་ནང་ལུ་དེ་ལས་ཏེ་ཇོ་བོ་དང་འོད་ལ་སོགས་པ་ཕྱི་གི་རྫས་དེ་ཚུ་ཨ་ནི་ཡོད་དོ་མས། དེ་ཚུ་གིས་ང་མི་དྲག། ཨ་རྟག་ཤེས་ཀྱི་མཆོད་པ་ཨིན་པས། ད་རེས་དྲག་པའི་གི་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་ད་ཟ་ནི་བཞེས་ནི་བཅའ་ནི་འཐུང་ནི་འདི་ཚུ་སོ་སོ་སྦེ་ར་འབད་དགོཔ་འོང་ཟེར། ཨོམ་གྱིས་མི་བཏུབ་འོང་ཟེར། དེ་ལས་ཏེ་ཁྱོད་ཀྱིས་འདི་ནང་ལུ་བསང་གི་མཆོད་པ་འདི་བསང་གི་རྒྱུ་འདི་དེ་ལས་ཏེ་ནཱ་སྤྱིར་བཏང་གི་ཤིང་དང་འདི་ཚུ་ཨ་ནི་འདི་ཚུ་གིས་ཨིན་པས། འདི་ཙམ་ཅིག་གི་དྲིམ་ལུ་ཏེ་ང་ཁོ་མི་ཚུགསཔ་འོང་ཟེར། ང་ད་རེས་ནཱ་ལུ་འོང་མི་འདི་སྔར་གྱི་ལྷ་དང་མི་འདྲ་སྨ་རེ་ཟེར། སྔར་གྱི་ལྷ་འདི་ཚུ་ཞི་བ་སྦེ་འོང་དོ་ཨིན་པས། ད་རེས་དྲག་པོའི་གི་སྐབས་ལུ་ཨིན་པས། དེ་འབད་ནི་འདི་གིས་ང་ཧེ་མ་གི་འདི་དང་མི་འདྲ་ཟེར་ཞུ་ནི། ད་བསང་འདི་ག་དེ་སྦེ་ཕུལ་དགོཔ་སྨོ་ཟེར་བའི་གི་ལོ་རྒྱུས་སླབ་ནི་གི་དོན་དག་ལུ་ད་དེ་ལས་ཏེ་ཨ་ནི་གི་ཧོར་གྱི་ལྷ་དཀར་ནག་ཁྲ་གསུམ་འདི་ཨིན་མི་གི་ཁུངས་སྦེ་འབད་ཞིནམ་གེ་སར་རྒྱལ་པོའི་སྤྲུལ་པ་གསུམ་འདི་གིས་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར། ཨ་ནི་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་གིས་ཤེས་པས། ཏེ་ང་བཅས་ར་ཆ་ཁྱབ་ཀྱིས་གསོལ་མཆོད་ཕུལ་བའི་སྐབས་ལུ་གསོལ་མཆོད་ཕུལ་བའི་སྐབས་ལུ་རོགས་ཤ་དང་ཆང་གིས་མཆོད་དགོ་མི་འདི་ཚུ་ལུ་ཤ་དང་ཆང་གིས་མ་མཆོད་པ་ཅིན་ཕན་པ་མི་ཐོགས་ཟེར་སླབ་མས། དེ་ལས་ཨོམ་དང་ཨ་ནི་འདི་ཚུ་གིས་མཆོད་དགོ་མི་འདི་ཚུ་ལུ་ཨོམ་དང་འདི་ཚུ་གིས་མ་མཆོད་པ་ཅིན་ཕན་མི་ཐོགས་ཟེར་མས། མདོར་བསྡུ་བ་ཅིན་དཀར་གསུམ་གྱིས་མཆོད་དགོཔ་ལུ་དཀར་གསུམ་གྱིས། མངར་གསུམ་གྱིས་མཆོད་དགོཔ་ལུ་མངར་གསུམ་གྱིས། ཤ་དང་ཁྲག་གིས་མཆོད་དགོཔ་ལུ་ཤ་དང་ཁྲག་གིས་མ་མཆོད་པ་ཅིན་ཕན་མི་ཐོགས་ཟེར་ཨིན་པས་ལགས། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་རེས་ནངས་པ་གསེར་སྐྱེམས་ཕུལཝ་ད་ལུ་གསེར་སྐྱེམས་ཀྱི་རྒྱུ་ངོ་མ་འདི་ར་བདུད་རྩི་སྨན་གྱི་རྩ་བ་འདི་ར་ཆང་འདི་ཨིན། ཆང་ཡོད་བཞིན་དུ་ར་ཆང་ཕུལ་ནི་མི་འོང་། ཨོམ་གྱིས་བཏུབ་ཟེར། ཇུས་ཀྱིས་བཏུབ་ཟེར་སླབ་པ་ཅིན་མི་བཏུབ་ཟེར་སླབ་མས་ལགས། ཨོམ་གྱིས་བཏུབ་མི་གི་ཡོད། ཇུས་ཀྱིས་བཏུབ་མི་ཡོད། དེ་འབདཝ་ད་ལུ་དཔེར་ན་དགེ་བསྙེན་བཟུམ་ཅིག་འབད་བ་ཅིན་ཨོམ་འདི་བ་འདི་ཆང་འདི་ར་འཐུང་ནི་འོང་ཟེར་མནོཝ་མས་ལགས། དམ་ཆོས་སྒོར་མོ་བཟུམ་ཅིག་འབད་ཟེར་ཅི་རུང་ར་ཨོམ་འདི་བ་འདི་ཆང་འདི་ར་འཐུང་ནི་འོང་ཟེར་མནོཝ་མས་ལགས། ང་བཅས་ར་གཅན་གཟན་སྟག་འདི་གི་གདོང་ཁ་ལུ་རྩྭ་ཧོ་རུ་རུ་བླུགས་པ་ཅིན་ཁོ་རྩ་ལས་ར་སྤྲོ་བ་སྐྱེ་མི་བཏུབ་ཟེར་སླབ་མས་ལགས། ག་དེ་སྦེ་རྩྭ་ཡིན་ཡིན་ཐིང་ཡིན་པས། ནོར་འདི་ཚུ་གི་གདོང་ཁ་ལུ་ཤ་མ་བཏུབ་བཏུབ་སྦེ་བསྐྱལ་བ་ཅིན་ཁོང་གིས་རྩ་ལས་ར་ཟ་མི་བཏུབ། ཟ་མི་བཏུབ་ནི་ག་ཅི་ར་ཁོང་རྣམ་རྟོག་ལང་ཅི་སྦེ་ཟ་ཡི་ཟེར་སླབ་མས། ཨ་ནི་བཟུམ་སྦེ་ཏེ་གསོལ་མཆོད་འདི་ཕུལཝ་ད་ལུ་ཏེ་ནཱ་ལས་ཕར་གྱི་ཕུལ་མི་འདི་ཕུལ་ད་ཡི་ཟེར་མནོ་དུས་ཏེ་རོགས་ཕར་ཐུགས་དགྱེས་མི་འདི་མ་ཕུལ་བ་ཅིན་ཏེ་ཕན་མ་ཐོགས་རང་ལུ་གནོད་པ་ཐོན་འོང་ཟེར་མས། ད་ཨ་ནི་འབད་ནི་འདི་གིས་གེ་སར་རྒྱལཔོ་འདི་གིས་རོགས་ཨ་རྟག་མཆོད་མི་གི་གསོལ་མཆོད་འདི་ཕུལ་བ་ཅིན་ཏེ་ཧོར་གྱི་ལྷ་འདི་ཚུ་གིས་ཐུགས་མཉེས་འབད་ནི་ཉེན་ཁ་འདུག། ད་ཨ་ནི་སྦེ་ཕུལ་མ་བཅུག་པར་དེ་ལས་ཏེ་རྒྱབ་འགལ་སྦེ་འབད་བཅུག་ནི་གི་ལྷ་འདི་ཚུ་ལུ་དོ་རུང་ཧེང་སྐལ་ར་གྲིབ་ཕོག་བཅུག་ནི་ཁོང་ཐུགས་མ་དགྱེས་མི་གི་རྫས་འདི་ཚུ་ཕུལ་བཅུག་ནི་གི་ཏེ་རྩིས་རྐྱབ་ཨིན་མས། ལགས་སོ་ལགས། ད་ད་རེས་ཨ་ནི་སྦེ་བཞག་གེ། ག་དེ་སྦེ་ཨིན་རུང་།